ཆོ་འཕྲུལ་དང་ང་ར་གི་རྨི་ལམ་ལུ་རྨི་ལམ་ང་ར་གིས་མཐོང་མི་གི་གཉིད་ལམ་འདི་ལུ་བརྟག་ཞིབ་དཔྱད་བལྟ་ཟེར་ཅི་རུང་ར་ཨ་ནི་ཁྱོད་ཀྱིས་མེ་བཟའ་འབུམ་སྐྱིད་ཁྱོད་ཀྱིས་སྦེ་མི་ཅིག་འདི་ནང་ལུ་སྦ་བཞག་བཞགཔ་བཟུམ་ཅིག་ར་འདུག་ཟེར། དེ་སྦེ་མེན་ན་ཟེར། ཨ་ནི་སྦེ་གནམ་མེད་ས་མེད་འདྲོག་སི་སི་སྦེ་མི་སླབ་ག་ཟེར། ང་ཁྱོད་ཟེར་གནམ་མེད་ས་མེད་ཁྲི་འདི་གུ་ལས་མར་མཆོང་ས་ས་སྦེ་མེ་བཟའ་འབུམ་སྐྱིད་དྲང་ས་ས་སྦེ་འདྲོག་སི་སི་སྦེ་ཨ་ནི་སྦེ་སླབ་ད་ལུ་དེ་ལས་ཏེ་མེ་བཟའ་འབུམ་སྐྱིད་འདི་གནམ་མེད་ས་མེད་འདྲོག་སྟེ་གི་སྦེ་དེ་ལས་གི་ཐ་འདར་ཏེ་གི་སྦེ་འབད་ཞིནམ་དེ་ལས་ཏེ་མནོ་བསམ་དེ་སྦེ་བཏང་ཡི་ཟེར་ཨིན་མས་ལགས། ཡ་ཨ་ཁ་ཁ་ཟེར། ཚ་ཁ་ར་མ་ཚུད་ཨ་ནི་བློན་པོ་གང་མི་གོ་མི་འདི་ཟེར། ཕྱི་ཉིན་ག་དར་ཕྱི་ཉིན་གང་མི་གོ་མི་འདི་གིས་བློ་འདི་ཁ་གསལ་སྦེ་སླབ་བཞག་པས། ད་འབདན་སྐྱེ་ས་ར་སྐྱེ་ཡི་སྨ་རེ་ཟེར། འོ་མནོ་བསམ་བཏང་དོ་ཨིན་པས་ལགས། དེ་ལས་ཉིན་མཚན་མེད་པར་གསལ་ཡི་གི་ཉིམ་དང་ཟླཝ་ལུ་གཟའ་སྒྲ་གཅན་གྱིས་གནོད་པ་རྐྱབ་ཟེར། དེ་ལས་ཏེ་ས་ཁ་ལས་སྐྱེ་མི་གི་ལོ་ཐོག་འདི་ལུ་དེ་ལས་ནམ་མཁའ་གི་སེརཝ་དང་བ་མོ་གིས་གནོད་པ་རྐྱབ། བ་མོ་གིས་བཅོམ། དེ་ལས་ཏེ་སེམས་བཟང་ལ་དེ་ལས་ཏེ་སྤྱོད་པ་གནམ་མེད་ས་མེད་འཇམ་ཏོང་ཏོ་ཡོད་པའི་གི་ཨམ་སྲུ་ལུ་དེ་ལས་ཏེ་ཕོ་རྒྱས་ངན་པ་འདི་ཚུ་གིས་གནོད་པ་བཀལ་ཟེར་བཅོམ་ཟེར། དེ་ལས་ཏེ་འདུལ་བ་འཛིན་པའི་གི་དགེ་སློང་ལུ་མནོ་བསམ་བཏང་ནི་མེད་པའི་ཨམ་སྲུ་འདི་ཚུ་གིས་དེ་ལས་སྡོམ་པ་བརྐུ་ཟེར། དེ་ལས་བྱ་བ་སྤང་མི་གི་རྣལ་འབྱོར་པ་ལུ་བདག་འཛིན་འདི་ཚུ་གིས་གནོད་པ་རྐྱབ་ཟེར། དེ་ལས་ཚེ་ཕྱི་མ་མནོ་བསམ་བཏང་སྡོད་མི་གི་ཆོས་འབད་མི་གི་ཆོསཔ་འདི་ཚུ་ལུ་ཏེ་ཁོ་རའི་གི་ལཱ་གིས་གནོད་པ་རྐྱབ་སྟེ་གི་སྦེ་ཆོས་འབད་ཡི་ཟེར་སྦེ་ལོ་གཉེན་རྐྱབ་བུ་གཞི་བུམོ་སྟོན་སྦེ་ཨ་ནི་སྦེ་གནོད་པ་རྐྱབ་ཟེར། དེ་ལས་རང་སེམས་གསལ་བའི་སྒོམ་ལུ་འབྱུང་པོ་བདུད་ཀྱིས་བར་ཆད་རྐྱབ་ཟེར། ཏེ་ཨ་ནི་ཚུ་ག་ར་དཔེ་ཨིན་པས་ལགས། དེ་ལས་ཏེ་ཚེ་འདི་ཡར་འདྲེན་པའི་གི་བླ་མ་ལུ་དེ་ལས་ཏེ་སྦྱིན་བདག་ཨིན་སྦྱིན་བདག་ཨིན་ཟེར་སྦེ་ཧེ་མ་གཅིག་གཅིག་གིས་སྦྱིན་བདག་ཨིན་ཟེར་སྦེ་གཅིག་ཆོསཔ་ཨིན་ཟེར་སྦེ་སྦེ་ལོ་སྦྱིན་བདག་དང་དེ་ལས་ཏེ་ཆོསཔ་གཅིག་ཁར་གཉེན་རྐྱབ་སྦེ་སྡོད་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་ཚེ་འདི་འདྲེན་པའི་གི་བླ་མ་ལུ་ཨམ་སྲུ་དང་བུམོ་གིས་གནོད་པ་རྐྱབ་ཟེར། ནག་ཕྱོགས་འཇོམས་པའི་སྐྱེས་བུ་ལུ་ཏེ་ནག་ཕྱོགས་འཇོམས་པའི་གི་སྐྱེས་བུ་ལུ་དཔེ་ཨ་ནི་ཚུ་ག་ར་དཔེ་ཨིན་མས་ལགས། དཔེ་ཨ་ནི་བཟུམ་སྦེ་ནག་པོ་བདུད་འཇོམས་པའི་གི་སྐྱེས་བུ་གེ་སར་ནོར་བུ་དགྲ་འདུལ་འདི་ལུ་བསམ་པ་ངན་པའི་གི་བློན་པོ་ག་དར་ཕྱི་ཉིན་འདི་གིས་གནོད་པ་རྐྱབ་ད་ཡི་སྨ་རེ་ཟེར། ཁོ་གིས་བཀལ་ས་བཀལ་ད་ཡི་ཟེར། དེ་ལས་ཏེ་ཕ་མ་གསོ་བའི་ཨ་ལུ་ལུ་བསམ་པ་ངན་གྱི་གནོདཔ་གིས་གནོད་པ་རྐྱབ་ཟེར། ད་ཨ་ནི་འདི་ང་བཅས་འཇིག་རྟེན་གྱི་འགྲོ་ལུགས་མེན་ན་སྨོ་ལགས། ད་འཇིག་རྟེན་ནང་ལུ་ཏེ་ག་ལུ་སླབ་ས་མིན་འདུག་ལགས། གཉེན་མ་རྐྱབ་མི་འདི་ཚུ་ཨིན་མས། དེ་མེན་ཏེ་ད་ཕམ་འདི་གིས་བུ་གཞི་འདི་གསོ་གསོ་གསོ་བཏང་ཟེར་འདུག། ད་ག་ར་དེ་སྦེ་ཨིན་མས་ལགས། ལོག་ཤུལ་མ་ཕམ་གཉིསཔོ་འདི་འོ་འདི་རང་གི་ཨམ་འདི་ར་ཤུགས་ཆེ་བ་འདི་སྨོ་ལགས། རང་གི་ཨམ་འདི་གིས་ག་སླབ་མི་འདི་ཉན་དགོ་པས། ཏེ་དེ་མེན་པ་ཅིན་སྟབས་མི་བདེཝ་འདྲས་པོ། ད་ཨ་ནི་འབདཝ་ད་ལུ་ཨམ་སྲུ་འདི་ཚུ་བུམོ་འདི་ཚུ་ཨ་ཙི་དྲག་པས་སྨོ་ལགས། བུམོ་འདི་ཚུ་གསོ་སྦོམ་ད་དེ་ལས་ཏེ་བུམོ་འདི་ཚུ་གིས་རང་གི་ཕམ་གཉིསཔོ་འདི་ལུ་དེ་ལས་ཏེ་ཕྱག་རྒྱ་བསྐྱེད། དེ་ལས་ཏེ་ལེགས་ཤོམ་སྦེ་ཕྱག་ཞུ་འབདཝ་ཨིན་པས། ད་ང་བཅས་བུ་ཚུ་འདི་ཚུ་འདི་ད་ང་འདི་གཉེན་མ་རྐྱབ་འདི་གིས་མི་ཤེས་པས། ད་ཨ་ནི་སྦེ་བལྟ་སྡོདཔ་ད་ལུ་བུ་ཚུ་འདི་ཚུ་འདི་ཏེ་དང་པ་ཕམ་གཉིསཔོ་འདི་གིས་གསོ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 ་འབད་སོངམ་ད་ལུ་ལོ་ན་ཐལ། དེ་ལས་ལཱ་འབད་དེ་འབད་ཚུགསཔ་ཐལ་ཕྱུགཔ་ཐལ་འབདཝ་ད་ལུ་ག་ར་དེ་ལས་ཏེ་དབང་ཚད་འདི་ཨམ་འདི་གི་ལག་པར་འབད་སྦེ་རང་གི་ཕམ་གཉིསཔོ་འདི་ཕམ་ཨིན་མི་གི་མནོ་ས་ར་མིན་འདུག་སྨོ་ལགས། དེ་འདི་དེ་སྦེ་ར་ཨིན་པས་ལགས། དང་པ་ད་ང་ནཱ་ལས་འཕྲོས་དོན་ཆུང་ཀུ་ཅིག་ཞུ་བཞག་གེ་ལགས། ང་བཅས་ར་ཨ་ནི་སྦེ་ཨིན་མས་པ་ལགས། ད་རེས་ནངས་པ་གི་བཟུམ་ཅིག་འབད་ཟེར་ཅི་རུང་ར་དང་པ་ར་ཨ་ལུ་འདི་ཚུ་ཨའི་དང་ཨ་ནེ་འདི་ཚུ་གིས་སློབ་གྲྭ་ནང་བཙུགསཔ་ཨིན་པས། སློབ་གྲྭ་ནང་བཙུགས་ཡོདཔ་ཅིག་ཡར་ག་ཅི་ལམ་ཅན་ང་ཏེ་ཅིག་ལཱ་མེད་ང་ལས་གནམ་མེད་ས་མེད་ཏི་རུ་ཟེར་ཅིག་བཏང་དགོ་པས། ད་ཆུང་ཆུང་རྐྱབ་གཡོག་ཐོབ་ཚོང་རྐྱབ་མི་ཨིན་རུང་ག་ར་ཡར་གྱི་ཐལ་བ་ཅིན་ཏེ་གཉེན་རྐྱབ་ཨིན་པས། ད་ཨ་ནི་གཉེན་རྐྱབ་པའི་སྒང་ལས་རང་གི་ས་གོ་ནང་ལས་ཐོན་ཏེ་གི་སྦེ་ཏེ་རོགས་ཀྱི་ས་གོ་ནང་འགྱོཝ་མས། ད་ཨ་ནཱ་འགྱོ་བའི་སྒང་ལས་ཏོ་ལོབ་ཅིག་ཐོབ་རུང་ཨམ་སྲུ་འདི་གི་ལག་པར། ཏི་རུ་ཅིག་ཐོབ་རུང་ཨམ་སྲུ་འདི་གི་ལག་པར། བློ་ཧན་ཏོང་ཏོ་ཅིག་སླབ་རུང་ཨམ་སྲུ་འདི་ལུ། དེ་ལས་ཏེ་ཟས་ཞིམ་ཅིག་ཡོད་རུང་ཨམ་སྲུ་འདི་ལུ། གོ་ལ་ལེགས་ཤོམ་ཅིག་ཡོད་རུང་ཨམ་སྲུ་འདི་ལུ། ཨ་ནི་སྦེ། དེ་ལས་ཡུདཔ་ཅིག་ཁ་ལས་དོ་རུང་དེ་འབད་རུང་དྲག་པས་ཟེར་སོང་བས། ཡུདཔ་ཅིག་ཁ་ལས་ཨམ་སྲུ་འདི་གིས་སྦེ་འབད་ཞིནམ་དེ་ལས་ཏེ་ཨའི་དང་ཨ་པ་དང་གཅིག་ཁར་ལུ་ཡང་སླབ་བཤད་རྐྱབ། ཨའི་དང་ཨ་པ་རྩིས་མེད་ར་བཟོ་སྦེ། ད་ཨ་ནི་མས་ལགས། ཨ་ནི་དཔེ་འདི་ཨ་ནི་ཨིན་པས། ཏེ་ད་ཨ་ནི་བཟུམ་སྦེ་ཕམ་ལེགས་ཤོམ་སྦེ་གསོ། ཏེ་ཕམ་ལུ་ཕྱག་ལེགས་ཤོམ་སྦེ་ཞུ་སྡོད་མི་གི་བུ་ཨིན་རུང་བུམོ་ཨིན་རུང་བསམ་པ་ངན་གྱི་གནསམ་ཟེར། བསམ་པ་ངན་མི་གི་མནའམ་ཨ་ནི་གིས་སྦེ་གནོད་པ་རྐྱབ་ཨིན་ཟེར་མས་ལགས། ཕམ་དང་བུ་གཞི་གི་བར་ན་ཁོ་ལུ་ཕྱག་རྒྱ་བསྐྱེད་མ་བཏུབ་བཟོ་ཡི་ཟེར། ཨ་ནི་བཟུམ་མས་ཟེར། ང་གིས་བཟོ་སླབ་མེན་མས་ལགས། དོ་རུང་རྣམ་ཐར་བཤད་ཅི་བཤད་ཅི་རྣམ་ཐར་ཉན་ཉན་ད་མ་ཉན་མི་ཆ་ཁྱབ་ཀྱིས་ང་ད་དགོངསམ་ཁྲེལ་སྦེ་མ་འབད་མས་ལགས། ཨ་ནི་མི་བཏུབ་ལགས། དོ་རུང་ང་ནཱ་ལས་མར་རྣམ་ཐར་བཤད། ཏེ་མར་ནཱ་བུ་གིས་རྣམ་ཐར་ཉན་སྦེ་དེ་ལས་ང་བཅས་ར་གཅིག་གིས་གཅིག་ལུ་ལེགས་ཤོམ་སྦེ་མནོ་བསམ་ལེགས་ཤོམ་བཏང་གོ་བརྡ་སྤྲོད་དགོ་ས་ལགས། དེ་འབདཝ་ད་མ་དོ་རུང་ང་ནཱ་ལུ་རྣམ་ཐར་བཤད་ཅི་བཤད་ཅི་ར་ཁྱེད་ཨམ་འདི་ཚུ་དང་བུམོ་འདི་ཚུ་གིས་ང་ད་དགོངསམ་ཁྲེལ་སྦེ་མ་འབད་མས་ལགས། ཨ་ནི་མི་བཏུབ་ལགས། ཏེ་ནཱ་རོ་རྣམ་ཐར་ནང་ར་དེ་སྦེ་འདུག་སྨོ་ཤིག་ལགས། ཏེ་དམ་པའི་ཆོས་ལུ་རྫུན་མི་བྱུང་གསུངས་མས་ཏེ། ད་ཨ་ནི་འབད་ནི་འདི་གིས་ནཱ་ག་ཡོདཔ་འདི་ཞུ་དགོ་པས། ང་གིས་བཟོ་སྟེ་འདི་རྩ་དང་སྤུ་ལས་སླབ་མེན་མས་ལགས། ད་ཨ་ནི་ང་བཅས་ར་གིས་ཏེ་ད་རང་འབད་རུང་ར་འདི་རོགས་ རང་ཨམ་སྲུ་བཟུམ་ཅིག་འབད་བ་ཅིན་དེ་ལས་རོགས་རྨགཔ་འདི་གིས་རང་ལུ་བརྟེན་ཏེ་གིས་སྦེ་རོགས་རང་གི་རྨགཔ་གིས་དེ་ལས་ཏེ་ཕམ་སྤུན་ཆ་ལུ་ཏེ་ཆ་བཞག་བཀལ་མ་བཅུག། དེ་ལས་བར་ན་ཁོ་ལུ་སྟབས་མ་བདེཝ་བཟོ་བ་ཅིན་ད་ཨ་ནི་ལེགས་ཤོམ་མེན་མས་པ་ལགས། ཨ་ནི་འགྱུར་བཅོས་རྐྱབ་དགོ་པས། དེ་བཟུམ་སྦེ་རྨགཔ་གི་ཁ་ཐུག་ལས་འབད་རུང་ར་ཏེ་རང་གི་ཨམ་འདི་གིས་ཨམ་སྲུ་འདི་གིས་རོགས་ཕམ་ལུ་ཆ་བཞག་བཀལ་མ་བཅུག། དབང་ཚད་ག་ནི་ཡང་མེདཔ་བཟོ། རོགས་ཨམ་སྲུ་འདི་གིས་སྤུན་ཆ་རྩ་ལས་འཁོར་མ་བཅུག་བཟོ། ཨ་ནི་བཟུམ་འབད་བ་ཅིན་ཨ་ནི་ཚུ་ད་སྤུ་ལས་ལེགས་ཤོམ་མེན་མས། ཏེ་འཇིག་རྟེན་ནང་ལུ་ཨ་ནི་བཟུམ་སྟབས་མ་བདེཝ་ཡོད་ཟེར་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་ནཱ་ཡུམ་འདི་ལུ་ཞུ་ཡི། ད་ཨ་ནི་བཟུམ་སྦེ་ཨིན་པས་ཟེར་ཨིན་མས་ལགས། ད་བློན་པོ་འདི་གིས་འབད་བཞག། བློན་པོ་འདི་གིས་བློ་སླབ་ཐངས་འདི་གིས་སྦེ་ད་སྐྱེས་བུ་ཆེན་པོ་གེ་སར་ནོར་བུ་དགྲ་འདུལ་འདི་ལུ་བར་ཆད་ཅིག་རྐྱབ་ནི་ཨིན་མས་སྨ་རེ་ཟེར་མོ་གནམ་མེད་ས་མེད་ནཱ་དོགས་ཏེ་གིས་སྦེ་ད་ཐབས་ཤེས་ཅིག་ག་དེ་སྦེ་སྟོནམ་དྲག་ག་ཟེར་ཏེ་མོ་གིས་ཨ་ནི་སྦེ་མནོ་བསམ་བཏང་ཡོད་ཤུལ་ཏེ་ང་བཅས་ར་བུད་མེད་ཤེས་རབ་ཀྱི་རང་བཞིན་ཟེར་ཡ་ གི་རང་བཞིན་བརྗོད་པའི་སྐབས་སུ་ལུ་ཨམ་སྲུ་འདི་ཚུ་གནམ་མེད་ས་མེད་ཐབས་ཤེས་མཁས་དྲགས། དེ་ལས་ཏེ་ང་བཅས་ར་སྤྱིར་བཏང་བཟུམ་ཅིག་འབད་བ་ཅིན་ཏེ་འཕྲུལ་འཁོར་ཟེར་སླབ་སྨོ་ལགས། དེ་ལས་ཏེ་བསྙེན་བཀུར་ཏེ་ཨམ་སྲུ་གི་འཕྲུལ་འཁོར་འདི་ཏེ་ཨ་ནི་འདི་མཁས་ར་མཁས་ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ཨ་ནེ་ཐུགས་རྗེ་ཅནམ་གྱིས་ཁྱོད་བདུད་ཀླུ་བཙན་འདི་དཀའ་ངལ་ག་ནི་མེད་པར་སྦེ་བདུད་ཀླུ་བཙན་འདི་ཚ་ངེས་བཏོན་དམ་ལུ་བཏགས་དགོཔ་བཟུམ་ཅིག་འབད་བ་ཅིན་ཁྱོད་ཀྱིས་ཨིན་ཅི་མིན་ཅི་ཨ་ནི་མེ་བཟའ་འབུམ་སྐྱིད་འདི་དང་གཅིག་ཁར་ལུ་ཆ་རོགས་འདོམས་དགོ་ཟེར། ཏེ་མེ་བཟའ་འབུམ་སྐྱིད་འདི་གིས་ག་སླབ་དོ་བཟུམ་འདི་ཁྱོད་ཀྱིས་ཉན་དགོ་ཟེར་སླབ་མི་འདི་ར་ཨ་ནི་མས། ད་ཨ་ནི་འབད་ནི་འདི་གིས་ཏེ་མོ་གིས་དེ་ལས་ཏེ་ད་དེ་ནང་ལུ་དྲག་པོའི་གི་ཐོག་ལས་སྦེ་འགྱོ་མ་བཏུབ་འདི་ཐག་ཆོད་འབད་ཞིནམ་ཨིན་ཟེར། ད་བློན་པོ་འདི་གིས་འདི་བློ་ཐད་རི་བ་རི་སྦེ་སླབ་སྟེ་གིས་སྦེ་ད་ཨ་ནི་སྦེ་སྐྱེ་ས་སྐྱེ་ནི་འབད་དོ་ཟེར། ད་ང་གིས་ཐབས་ཤེས་ཅིག་སྟོན་ཞིནམ་སྦེ་ཞི་གི་ཐོག་ལས་སྦེ་བདུད་ཀླུ་བཙན་རྒྱལ་པོའི་གི་སེམས་འདི་ང་གིས་ཕྱོགས་སུ་འབད་ཞིནམ་སྦེ་སེམས་འདི་འགྱུར་བཅོས་བཏང་ཚུགསཔ་ཅིག་བཟོ་ར་བཟོ་དགོ་ཟེར་མནོ་བསམ་བཏང་སྟེ་གིས་སྦེ་འབད་ཞིནམ་དེ་ལས་མོ་གིས་ཏེ་ཕར་བདུད་ཀླུ་བཙན་རྒྱལ་པོའི་གི་སྦོ་ལོགས་ཁར་བྱོན་སྦེ་འབད་ཞིནམ་ཏེ་མོ་གིས་དེ་ལས་ཏེ་ཨ་རྟག་དང་མ་འདྲ་བའི་གི་རྣམ་འགྱུར་ཨ་རྟག་དང་མ་འདྲ་བའི་གི་དགའ་འཛུམ་ད་ཨ་ནི་འདི་ཚུ་སྟོན་ཞིནམ་སྦེ་ཏེ་བདུད་ཀླུ་བཙན་རྒྱལཔོ་ལུ་ཏེ་སྦོ་ལོགས་ཁར་བྱོན་ཡི་ཟེར་མས། ཏེ་ཁོང་ཏེ་མོ་གིས་དགའ་འཛུམ་ཅིག་ར་སྟོན་རུང་མིག་ཏོ་ཅིག་ར་བལྟ་ད་རུང་ཁོ་གནམ་མེད་ས་མེད་དགའ་མི་འདི་ཨིན་ཟེར་མས་པ་ལགས། མི་ག་དེམ་ཅིག་འདྲོག་སི་སི་ཤ་ཟ་ཁྲག་འཐུང་འབད་རུང་ད་ཨ་ནི་སྦེ་མས་སྨོ་ལགས། ང་བཅས་ར་གི་ཕོ་འབད་འདི་ཕོ་འདི་ལུ་ཡང་ཏེ་མོ་འདི་གིས་ཐབས་ཤེས་ཀྱི་ཐོག་ལས་སྦེ་བཅོམ་པ་ཅིན་ཏེ་ཨ་ནི་སྦེ་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་མོ་གིས་བདུད་ཀླུ་བཙན་རྒྱལ་པོའི་གི་སྦོ་ལོགས་ཁར་བྱོན་འབད་ཞིནམ་ཏེ་ལོ་རྒྱུས་དེ་སྦེ་སླབ་ཅི་ཟེར་མས། ངེ་གི་ཕ་ཡུལ་ཧེ་མ་ང་སྐྱིད་ཏོང་ཏོ་སྦེ་ཕ་ཡུལ་ལུ་སྡོདཔ་ད་ལུ་ཏེ་ཁྱོད་ཀྱིས་སྡོད་མ་སྟེར་བར་ཏེ་ཨ་ནི་སྦེ་ཕ་ཡུལ་འདི་ཚུ་སྤངས་ཏེ་གིས་སྦེ་ཏེ་ནཱ་འོང་དགོཔ་ཐོན་ཡི་ཟེར་མས། ཏེ་ནཱ་ནག་པོའི་བདུད་ལུ་ལྷོདཔ་ད་ལུ་ཏེ་ང་ལུ་བྱམས་བརྩེ་གི་ཕ་མ་ནི་ག་ར་ཁྱོད་ཀྱིས་བཟུང་ཟ་ས་ཡི་ཟེར། བྱམས་པ་དང་བརྩེ་བ་འབད་མི་སྤུན་སྤུན་ཆ་ནི་ང་ལུ་མེད་ཟེར། ད་ཨིན་རུང་ཁྱད་མིན་འདུག། ངེ་གི་གཏན་གྲོགས་ཅིག་ཁྱོད་ཨིན་ཟེར་མནོ། ངེ་གི་བློ་འདི་ཁ་ཕར་འཕྲོག་པར་བདུད་ཀླུ་བཙན་རྒྱལ་པོ་ཁྱོད་ལུ་གཏད་དེ་གིས་སྦེ་ཡོད་ཟེར། ད་ལྟོ་ཚུན་ཚོད་ཀྱི་བར་ན་ཀོ་ལས་ངེའི་མི་ཚེ་འདི་གི་དེ་ལས་ཏེ་དགའཝ་དང་སྐྱིདཔ་སྐྱབས་དང་རེ་ས་ག་ཨ་ནི་གི་ཚོད་ཚོད་འདི་ཏེ་ཁྱོད་ལུ་སྦེ་སྡོད་སྡོདཔ་ཨིན་ཟེར། ཁྱོད་མེན་པར་ང་ལུ་ཨ་ནི་སྐྱབས་དང་རེ་ས་ཟེར་སླབ་ས་ཅིག་རུང་ངེ་གི་བློ་གཏད་ས་ཟེར་ཅིག་རུང་ར་ག་ཡང་མེད་ཟེར། ད་རེས་ཁྱོད་ཀྱིས་ང་ལུ་དེ་སྦེ་མ་གསུང་ཟེར། ད་རེས་ཁྱོད་ཀྱིས་ང་ལུ་བློ་གཏད་ཡིད་ཆེས་མེད་པའི་བློ་དེ་སྦེ་མ་གསུང་ཟེར། དཔོན་ཀླུ་བཙན་རྒྱལཔོ་ཁྱོད་ཐུགས་ཚ་གྱང་མ་བཞེས། ཁྱོད་སྐུ་ཚེ་རིང་ཟེར། བློན་པོ་སྨྱོན་པའི་ཁ་ལ་ཉན་རྒྱུ་མེད་ཟེར། བློན་པོ་གིས་བློན་པོ་ཁྱོད་ལུ་འདི་ཟེར་སླབ་མས། ཁོ་ལོ་ཡང་རྒས་སྦེ་དེ་ལས་ང་བཅས་བཟུམ་ཅིག་འབད་བ་ཅིན་རླུང་ཁམས་ཀྱི་ནད་གཞི་ཡང་ཐོབ། དེ་ལས་ཏེ་ཁོ་མགུ་ཏོ་རླུང་གིས་དཀྲུགས་ཏེ་གིས་སྦེ་ཁོ་སེམས་ཏན་ཏན་མེད་པར་ཡར་སོ་ལོ་ཟེར་མས། ཁོ་ཁྱོད་ལུ་ཡར་སོ་ལོ་ཟེར་མས། ཨ་ནི་བློན་པོ་ཁྱོད་ལུ་འདི་གི་ཁ་ལུ་ཁྱོད་ཉན་ནི་མི་འོང་ཟེར། ཏེ་རི་འདི་སྤྱིར་བཏང་གི་གནམ་མེད་ས་མེད་རི་འདི་ཚུ་གངས་འདི་ཚུ་བརྟན་དྲགས་ཨིན་ཟེར་མས། ཏེ་རི་དང་གངས་རི་འདི་ཚུ་རླུང་གིས་སྤུར་ཏེ་གིས་སྦེ་ཏེ་རླུང་གིས་སྤར་སྡོད་པ་ཅིན་ཏེ་རི་བརྟན་དྲགས་ཨིན་ཟེར་ག་དེ་སྦེ་སླབ་ནི་ཨིན་ཟེར་སླབ་མས། སྨོ་གོ་ཤིག་ལགས། ཨ་ནི་བཟུམ་སྦེ་དེ་ལས་ཏེ་སྤྱིར་བཏང་གི་མེ་འདི་འབརཝ་ད་ལུ་བསད་ནི་འདི་ཆུ་འདི་ཨིན་ཟེར་མས་ལགས། ཏེ་རྒྱ་མཚོ་གི་སྦུག་ལས་མེ་འབར་སྡོད་པ་ཅིན་ཏེ་ཐབས་ཤེས་ག་དེ་སྦེ་འབད་ནི་ཟེར་མས། ཆུ་གི་སྦུག་ལས་མེ་འབར་ཡི་ངང་ལས་ཏེ་ཐབས་ཤེས་མེད་ཟེར་ཨིན་མས་ལགས། དེ་ལས་འདི་ར་མ་ཚད་བླ་མ་ཟེར་མི་འདི་ང་བཅས་ར་བླམ་ཟེར་མི་འདི་མཁན་པོ་ཟེར་དང་རིན་པོ་ཆེ་ཟེར་ཨ་ནེམ་སྒོམ་ཆེན་ཟེར་ཨ་ནི་འཇིག་རྟེན་ནང་ལུ་ཆོས་འབད་མི་ཆ་ཁྱབ་འདི་འཁོར་བ་ལུ་སྙིང་པོ་མེད་པར་སྦེ་འཁོར་བ་ཕར་སྤངས་ཞིནམ་སྦེ་རྒྱུ་ནོར་ལོངས་སྤྱོད་ལུ་སྙིང་པོ་མ་བཟུང་བར་སྦེ་ད་ཨ་ནི་སྦེ་སྡོད་མི་ཨིན་ཟེར་མས་སྨོ་ལགས། ཨ་ནེམ་སྒོམ་ཆེན་ཨིན་རུང་བླ་མ་ཨིན་རུང་མཁན་པོ་ཨིན་རུང་རིན་པོ་ཆེ་ཨིན་རུང་ད་ཨ་ནི་སྦེ་གཞན་མི་འདི་ཚུ་ལས་གོ་བརྡ་སྤྲོད་དེ་གིས་སྦེ་དེ་ལས་ཡར་གཞན་མི་འདི་ཚུ་ཡར་འཁོར་བ་ལས་ཡར་འདྲེན་མི་གི་ཨ་ནི་འབད་མི་ཨིན་ཟེར་མས། དེ་འབདཝ་ད་ལུ་དེ་ལས་ཏེ་བླམ་སློབ་དཔོན་ཨ་ནེམ་སྒོམ་ཆེན་ཏེ་ཆོས་འབད་མི་འདི་ཚུ་གིས་རྒྱུ་ནོར་ལོངས་སྤྱོད་བསགས་ཏེ་གིས་སྦེ་རྒྱུ་ནོར་ལོངས་སྤྱོད་སྒྲུབ་སྟེ་གིས་སྦེ་ཁྱིམ་རྐྱབ་ས་ལས་རྐྱབ་རང་གི་དོན་དག་ལུ་ལྷ་ཁང་དགོན་སྡེ་མེན་མས་ལགས། དེ་ལས་ཏེ་ཅོག་ར་གཅིག་སྦེ་ཚོང་རྐྱབ་ཨ་ནི་བཟུམ་སྦེ་སྡོད་ད་པ་ཅིན་ཏེ་སེམས་ཅན་འཁོར་བ་ལས་ཡར་ག་གིས་འདྲེན་ནི་ཨིན་ཟེར། ད་ཨ་ནི་སླབ་མས། ད་ངེའི་བློ་གཏད་ས་ཁྱོད་ཨིན་ས་ཁྱོད་ཀྱིས་ང་ལུ་ཨ་ནི་སྦེ་སྟོན་ཏེ་ང་ག་ལུ་འབད་ནི་ཟེར་ལོ་རྒྱུས་མས་སྨོ་ཤིག་ལགས། དེ་ལས་བློ་འགྱོད་འདི་བློ་མི་མར་འོག་ལས་ཀྱི་མི་འདི་ཚུ་འགྱོད་པ་སྐྱེ་བཅུག་ནི་འདི་ལྟག་ལས་བཞུགས་མི་གི་གོངམ་དཔོན་ ཨ་ནི་འདི་སྦས་སྡོད་ད་པ་ཅིན་དེ་ལས་འགྱོད་པ་མེདཔ་བཟོ་ནི། དེ་ལས་བར་ན་ཁོ་གིས་བློ་དྲང་པོ་འདི་ག་ཟེར་མི་འདི་གིས་སླབ་ནི་ཟེར། ལྟག་ལས་བཞུགས་མི་གི་དཔོན་གྱིས་ར་འོག་ལུ་སྡོད་མི་འདི་ཚུ་ལུ་འགྱོད་པ་སྐྱེ། སྡུག་བསྔལ་ཡོད་མི་འདི་ཚུ་ལུ་སྡུག་བསྔལ་བསལ། སྐྱིད་སྡུག་བལྟ་ནི་གི་བློ་འདི་ཚུ་གཏམ་འདི་ཚུ་ཨ་ནི་མ་སླབ་པ་ཅིན་ཏེ་འདི་ག་ཟེར་མི་འདི་གིས་འབད་ནི་ཟེར། ད་ཨ་ནི་བཟུམ་སྦེ་རྒྱུན་དུ་བླ་མ་གི་སར་སྡོད་པ་ཅིན་ཏེ་ཡར་ག་གིས་འདྲེན་ནི་ཟེར། ཨ་ནི་བཟུམ་སྦེ་ད་དེ་ལས་ཏེ་རི་སྤྱིར་བཏང་གི་རི་འདི་ཚུ་མར་འགྱེལ་ནི་མེད་ཟེར་མས་ཏེ། ཏེ་རི་འདི་ཚུ་བང་སྤུངས་བཏང་རོག་རོག་བཏང་མར་འགྱེལ་སྡོད་པ་ཅིན་ཡར་ག་གིས་ལྷོང་ནི་ཟེར་མས། རང་གིས་ཨིན་ཟེར་མས། ག་གིས་བཀག་མི་ཚུགས་ཟེར་མས། རི་འགྱེལ་འོང་མི་སྒང་ལས་རི་འདི་ཚུ་ཞུ་འོང་མ་ལས་རུ་ཆི་འོང་མ་སྒང་ལས་གནམ་མར་ས་ཁར་བབས་ཟེར་དེ་སྦེ་ཏེ་བབས་མི་སྨོ་ཏེ་སྨོ། གནམ་ཐབས་ཆེ་སྟེ་གིས་སྦེ་མར་ས་ཁར་བབས་ཐོབ་པ་ཅིན་ཏེ་བབས་ཆོག་ཆོག་ཨིན་ཟེར་སླབ་མས། གནམ་ཐབས་ཆེ་ས་ཁར་མ་བབས་པར་བཞག་ནི་ཐབས་ཆེ། གནམ་ཡར་ནམ་མཁའ་ལྟ་དགོ་ག་གིས་བཞག་མི་ཚུགས་ཟེར་མས། ཁོ་ར་གིས་འདྲེན་མ་སྡོད་པ་ཅིན། ཨ་ནི་བཟུམ་སྦེ་དཔེ་ཨིན་པས་ལགས། དེ་བཟུམ་སྦེ་རྒྱ་མཚོ་རྦ་རླབས་འཁྲུགས་ཏེ་གིས་སྦེ་མཚོ་རྦ་རླབས་འཁྲུགས་ལུས་ཐོབ་པ་ཅིན་ག་གིས་འགོ་མི་ཐོབ་ཟེར་མས། ག་དེམ་ཅིག་ལུས་ལུས་ཨིན་ཟེར་མས། ད་རེས་ནངས་པ་ཏེ་བཙུགས་གནངམ་ཨིན་ཟེར་སླབ་མས་སྨོ་ལགས། ཨིང་སྐད་ནང་ལུ་ཁྲེ་ཁྲེ་ར་ཨ་ནི་བཙུགས་གནངམ་ཨིན་ཟེར་མས། རྒྱ་མཚོ་རྦ་རླབས་འདི་ཏེ་རྒྱལ་ཁབ་གཞན་ཁ་ལུ་ཁྲེ་ཁྲེ་ར་ཐོན་ཏེ་འདུག་སྨོ། ཨ་ནི་འོང་སྡོད་པ་ཅིན་ག་དེམ་ཅིག་སྟོབས་ཤུགས་ཡོད་རུང་ག་དེམ་ཅིག་ནུས་པ་ཡོད་རུང་ར་འགོ་མི་ཐོབ་ཟེར་སླབ་མས་ལགས། རྒྱ་མཚོ་རྦ་རླབས་འཁྲུགས་འོང་པ་ཅིན་ཏེ་ག་དེམ་ཅིག་འཁྲུགས་འཁྲུགས་རྦ་རླབས་འཁྲུགས་འཁྲུགས་ཨིན་ཟེར་མས། ག་གིས་རྒྱ་མཚོ་གི་རྦ་རླབས་འདི་མར་ཨེབ་མི་ཚུགས་ཟེར་མས། ཨ་ནི་བཟུམ་སྦེ་དཔེ་ཨ་ནི་བཟུམ་སྦེ་མ་གཞི་དཔོན་ཀླུ་རྩེ་རྒྱལཔོ་ཁྱོད་སྒོམ་ཁྲིད། ཁྱོད་ཐུགས་གཏུམ་དྲགས་ཁྱོད་སྒོམ་ཁྲིད་ཕྱག་བྲིས་གནང་རུང་གནང་ག་ཅི་འབད་རུང་འབད། ཁྱོད་ར་གི་དབང་ཚད་ཨིན་ཟེར་མས། ཁྱོད་སྒོམ་ཁྲིད་ནི་འདི་ལུ་ག་གིས་བཀག་མི་ཚུགས་ཟེར་མས། ག་གིས་ཁྱོད་ཀྱི་རང་དབང་འདི་འཕྱོག་མི་ཚུགས་ཟེར་མས། ག་གིས་ཁྱོད་ཀྱི་ཁ་ནས་འབད་མི་ཚུགས། དེ་འབད་ནི་འདི་གིས་ཁྱོད་སྒོམ་ཁྲིད་ཁྱོད་ཀྱིས་ཕྱག་བྲིས་གནང་ཁྱོད་ཀྱིས་འབད་བ་ཅིན་ག་འབད་ཨིན་ཟེར་མས། ཁྱོད་ཀྱིས་མ་འབད་ཟེར་ཁྱོད་ལུ་ཞུ་ཧུ་མི་ག་ཡང་མེད། ཁྱོད་ལུ་བཀག་ཧུ་མི་ག་ཡང་མེད། ད་ཨིན་རུང་ར་ང་གིས་ད་རིས་ཞུ་ནི་ཅིག་ཡོད། ཨ་ནི་ཁྱོད་ཀྱིས་ཚར་གཅིག་གསན་ཟེར་འབད་ཞིན་ན་ཏེ་མོ་གིས་དེ་ལས་ཏེ་གནམ་མེད་ས་མེད་རྣམ་འགྱུར་གནམ་མེད་ས་མེད་ཧན་ཏོང་ཏོ་ཟུར་མོ་ཤིག་ཤིག་བློ་འཇམ་ཏོང་ཏོ་གི་ཐོག་ལས་སྦེ་མོ་རའི་གི་ལགཔ་དར་ལས་འཇམ་འདི་བལ་ལས་ཡང་འདི་ད་ཨ་ནི་བདུད་ཀླུ་བཙན་གྱི་དེ་ལས་ཏེ་ལགཔ་ལུ་བཟུང་མོ་ཕར་ཕར་བྱ། དེ་ལས་བདུད་ཀླུ་བཙན་གྱི་ལགཔ་འདི་ཕུ། ཏེ་བདུད་ཀླུ་བཙན་གྱི་ཏེ་ཨ་ནི་ལགཔ་ལུ་བཤེད་ཞིན་ན་འབད་ཞིན་ན་སྦེ་དེ་ལས་ཏེ་དཔྱལཝ་འདི་མོ་རའི་གི་དེ་ལས་ཏེ་ཕར་བྱ། བདུད་ཀླུ་བཙན་གྱི་པུས་མོ་ཁར་བཀལ་སྦེ་འབད་ཞིན་དེ་ལས་ཏེ་མོ་གིས་གླུ་ཅིག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ཨ་ནི་ལུ་བདུད་ཀླུ་བཙན་ལུ་ད་ཨ་ནེམ་ཅིག་སྦེ་བཞག་དགོ་ནི་བཟུམ་ཅིག་འདུག། ད་རིས་གནམ་མེད་ས་མེད་ཡར་སོ་ཡི་ལགས། ད་ར་ཨ་ནི་བཞག་སྦེ་ཏེ་འཕྲོ་མཐུད་འདི་ནངས་པ་ལུ་ཞུ་གེ་སྨོ་ཤིག་ལགས། ལགས་སོ་བཀའ་དྲིན་ཆེ་ལགས། ཡོད་སྨོ་ཤིག་ལགས། ད་ཁ་ཙ་བདུད་ཀླུ་བཙན་རྒྱལཔོ་འདི་གིས་གནམ་མེད་ས་མེད་སྒོམ་ཁྲིད་དེ་གིས་སྦེ་ཏེ་ཁོ་རའི་གི་ཁྲི་འདི་ཁ་ལས་མར་མཆོང་ས་ས་སྦེ་འཇིགས་སྐྲག་སྟོན། ཏེ་ལོ་རྒྱུས་འདི་ཚུ་སླབ་ད་ལུ་ཏེ་ད་མེ་བཟའ་འབུམ་སྐྱིད་ཀྱིས་བདུད་ཀླུ་བཙན་རྒྱལཔོ་འདི་གི་ཏེ་སྦོ་ལོགས་ཁར་བྱ། ཏེ་ཁོ་གི་ལགཔ་འདི་བཟུང་སྦེ་ཏེ་མོ་གིས་གླུ་འདི་དེ་སྦེ་བཏངམ་ཨིན་ཟེར། ཏེ་ཁ་ཙ་ཨ་ནི་བཞག་ཡི་སྨོ་ལགས། ད་ཨ་ནི་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ཏེ་མོ་གིས་ཏེ་ཀླུ་བཙན་རྒྱལཔོ་འདི་གི་སེམས་འདི་བཀུག་ནི་གི་དོན་དག་ལུ་ཀླུ་བཙན་རྒྱལཔོ་འདི་ལུ་མགུ་སྐོར་རྐྱབ་ནི་གི་དོན་དག་ལུ་ཏེ་བུད་མེད་ཀྱི་ཨམ་སྲུ་གི་འཁྲུལ་འཁོར་འདི་ཨ་ནཱ་སྟོན་ཏེ་ཨིན་ཟེར་ཨིན་པས་ལགས། གླུ་ཨ་ལ་ཐ་ལ་ཐ་ལ་རེད་ཟེར། ཐ་ལ་ང་གི་མགུ་ལོ་རེད་ཟེར། ད་རང་ཉིད་ཀྱི་ཨ་ནི་སྤྱི་བོའི་གཙུག་ལས་མེན་མེན་ལགས། ད་མ་ར་སངས་རྒྱས་ཤཱཀྱ་ཐུབ་པ་ལུ་མཆོད་པ་བརྗོདཔ་ཨིན་པས་ལགས། སངས་རྒྱས་ཤཱཀྱ་ཐུབ་པ་ཟས་གཙང་གི་སྲས་འཁོར་དགྲ་བཅོམ་པ་500གིས་བསྐོར་ཏེ་བཞུགས་མི་འདི་ཚུ་ད་རིས་རོང་བཟའ་མེ་བཟའ་འབུམ་སྐྱིད་ངེ་གི་གྲོགས་ལུ་བྱོན་གནང་ཟེར། ཏེ་ཟངས་མདོག་དཔལ་རི་གི་ཞིང་ཁམས་ལས་ཨོ་རྒྱན་རིན་པོ་ཆེ་དེ་ངེ་གི་གྲོགས་ལུ་བྱོན་གནང་ཟེར། དེ་ལས་དེ་ར་མ་ཚད་ངེ་གི་སྟེང་ལས་སངས་རྒྱས་དང་བྱང་ཆུབ་སེམས་དཔའ། བར་ལས་ཡི་དམ་གྱི་ལྷ་ཚོགས། འོག་ལས་ཆོས་སྐྱོང་སྲུང་མ། དེ་ལས་ཏེ་དཀར་ཕྱོགས་སྐྱོང་ཡི་གི་ཏེ་ལྷ་དང་འདི་ཚུ་ག་ར་ད་རིས་ངེ་གི་རོང་བཟའ་ངེ་གི་གྲོགས་ལུ་བྱོན་གནང་ཟེར། ང་གིས་བརྩམས་པའི་གི་བྱ་བ་འདི་ཏེ་ལཱ་འདི་མཐར་ཕྱིན་བཅུག། བསམ་པའི་དོན་འདི་ཚུ་འགྲུབ་པར་ཤོག་ཅིག་ཟེར། ཨ་ནི་ང་གིས་ཞུ་མི་གི་གླུ་འདི་བདུད་ཀླུ་བཙན་རྒྱལ་པོའི་གི་རྣམ་ཅོ་ཁ་ལུ་ཧན་ཏོང་ཏོ་སྦེ་གོ་བཅུག་ཅིག་ཟེར། ད་ཨ་ནི་སྦེ་ཚིག་དང་དོན་འདི་ཚུ་ཁོ་གི་སེམས་ཁ་ལུ་བབས་བཅུག་ཅིག་ཟེར། ཨ་ནི་ཡན་ཆད་འདི་མི་སྤྱིར་བཏང་གིས་མ་གོ་ཡི་གི་ལོ་རྒྱུས། མཁའ་འགྲོ་བརྡ་ཡི་གསང་ཚིག་བཟུམ་ཅིག་ཨིན་ཟེར་མས། ད་ཨ་ནི་འདི་མོ་གིས་ཏེ་ནཱ་ལས་ཕར་སླབ་ད་ལུ་ཏེ་ང་བཅས་ར་གི་སྐད་སོ་སོ་ནང་སླབ་དོ་བཟུམ་སྦེ་དཔེར་ན་ཨིང་སྐད་མ་པ་ལས་ར་མ་ཤེས་མི་ཅིག་གི་རྣམ་ཅོ་ཁ་ལུ་ཨིང་སྐད་ནང་སྦེ་སླབ་པ་ཅིན་ཕར་གྱི་འདི་གིས་མི་གོ་བ། ཏེ་སྒྲ་ཅིག་པར་པར་པར་ཟེར་བ་གིས་མི་གོ་སྨོ་ལགས། ཏེ་ཨ་ནི་བཟུམ་སྦེ་ཆོས་ཀྱི་སྐོར་ལས་མ་པ་ལས་ར་མ་ཤེས་མི་ཅིག་གི་རྣམ་ཅོ་ཁར་ཆོས་ཀྱི་ལོ་རྒྱུས་སླབ་པ་ཅིན་དོན་དག་ཧ་མི་གོ་ཡོད་པ། ཨ་ནི་བཟུམ་སྦེ་ནི་འདི་གིས་ཏེ་མོ་གིས་ནཱ་ལས་གླུ་བཏངམ་ད་ལུ་ད་ཨ་ནི་ཀླུ་བཙན་རྒྱལཔོ་འདི་གིས་འདི་གི་དོན་དག་མི་གོ་དོ་ཡོད་མས། ག་ཅི་སླབ་ཨིན་ན། ཆོས་ཀྱི་ཚིག་འབད་ནི་འདི་གིས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་མོ་གིས་ཨ་ནི་སྦེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་དང་བཅས་པ་ལུ་རྒྱབ་འཚོལ་སྐྱབས་འཚོལ་གསོལཝ་བཏབ། མོ་རའི་གི་བསམ་དོན་འདི་འགྲུབ་བཅུག་ཟེར་ཨ་ནི་སྦེ་འབད་ཟེརཝ་ད་ལུ་ད་ཀླུ་བཙན་རྒྱལཔོ་ལུ་སླབ་ཨིན་ཟེར་མས། ཡ་ཀླུ་བཙན་རྒྱལ་པོ་ལགས་ཟེར། ད་ང་གིས་ཞུ་ནི་གི་ལོ་རྒྱུས་ཅིག་ཡོད། ཨ་ནི་ལུ་ཚུར་གསན་གནང་ཟེར། ད་ངེ་གི་དཔྱལ་བའི་སྦུག་གི་མིག་ཏོ་ཟེར་རུང་བྱང་ཁོག་གི་ནང་ན་ཡོད་མི་གི་དོན་ཧིང་ཟེར་རུང་ང་རའི་གི་གཅེས་གཅེས་ཕངས་ལུས་དང་གཅེས་གཅེས་ཕངས་ཕངས་ཀྱི་ལུས་དང་རིན་ཆེན་སྲོག་ཟེར་རུང་ཨ་ནི་བདུད་ཀླུ་བཙན་ཁྱོད་ར་ར་ཨིན་ཟེར་མས། ངེ་གི་ཁོག་པའི་གི་མིག་རྣོ་ཡི་གི་དོན་ཧིང་ཟེར་སླབ་དོ་བཟུམ་ཅིག་ཨིན་པས། ད་མོ་ཤ་ལས་དཔྱལ་བའི་གི་མིག་རྣོ་ཡི་གི་དོན་ཧིང་གཅེས་པའི་གི་སྲོག་ཨ་ནི་ཟེར་རུང་བདུད་ཀླུ་བཙན་ཁྱོད་ར་ར་ཨིན་ཟེར། ང་འགྱོ་བའི་ལམ་འདུག་པའི་གི་ས་གནས་ཟེར་ང་ལུ་མེད་ཟེར། རྒྱབ་ཀྱི་ཕམ་ཟེརཝ་འདི་ང་ལུ་མེད་ཟེར། དེ་ལས་ང་ལུ་མནོ་བསམ་བཏང་ནི་གི་ང་ལུ་བརྩེ་བ་བྱམས་པ་སྐྱེ་མི་གི་དགའ་བའི་མི་དང་བརྩེ་བའི་ཆ་རོགས་ཟེརཝ་འདི་ང་ལུ་མེད། དྲིན་ཆེན་ཕམ་ཟེརཝ་འདི་ང་ལུ་མེད་ཟེར། ཚེ་འདི་ལུ་དགོ་པའི་གི་ལོངས་སྤྱོད་དང་ཚེ་ཕྱི་མ་དགོ་མི་གི་ཆོས་ཟེར་བ་ང་ལུ་མེད། ང་ར་ཡོད་རུང་མེད་རུང་ཚེ་འདི་གི་སྐྱབས་གནས་གཞན་དང་གཞན་ག་ཡང་མེད། ཨ་ནི་འབད་ནི་འདི་གིས་ང་ལུ་རེ་ས་སྐྱབས་དང་མགོན་ཟེར་རུང་ར་བདུད་ཀླུ་བཙན་རྒྱལཔོ་ཁྱོད་ར་ར་ཨིན་ཟེར། དེ་འབད་ནི་འདི་གིས་ཀླུ་བཙན་རྒྱལཔོ་ཁྱོད་ང་ལུ་ཉན་ད་ཟེར་ཨིན་པས་ལགས། ཁྱོད་ཟེར་མི་འདི་ཐབ་བཟུམ་ཅིག་ལུ་དཔེ་བཞག་པ་ཅིན་ཐབ་ཀྱི་ཡ་ཐབ་བཟུམ་ཅིག་ཨིན་ཟེར་མས། ང་ཟེར་མི་འདི་ཐབ་ཀྱི་མ་ཐབ་བཟུམ་ཅིག་ཨིན་ཟེར་མས། མར་འོག་གཞི་གཞི་རྟེན། ཨ་ནི་ཡ་ཐབ་དང་མ་ཐབ་གཉིས་ཀྱི་བར་ན་ཁོ་ལུ་བློན་པོ་འདི་གིས་དཀྲོག་ཁ་རྐྱབ་སྟེ་གི་སྦེ་ཐབ་འདི་དེད་བཏང་ནི་བཟུམ་ཅིག་གི་ལོ་རྒྱུས་ཨིན་པས་ཟེར་གི་ཨ་ནི་ཅིག་སླབ་ཨིན་པས་ལགས། ད་དཔེ་ཅིག་བཞག་ཞིནམ་ལས་སླབ་མས་ལགས། ནཱ་ཏེ་མེ་ཕུ་རནམ་ད་དང་ཕུ་གི་ལུགས་སྲོལ་སྦེ་ཏེ་མེ་ཕུ་རནམ་ད་ཐལཝ་མེད་པ་ཅིན་མེ་འབར་མི་བཏུབ་ཟེར་ཨིན་པས་ལགས། མེ་ཕུ་ནི་གི་དོན་དུ་ལུ་དང་ཕུ་དེ་ལས་ཐལཝ་གི་དྲོད་དགོ་པས་མེན་ན་ལགས། དང་ཕུ་ཐབ་ནང་ལུ་མང་ཤོས་ཀྱིས་ར་ཧ་མི་གོ་འོང་ཐབ་ནང་མེ་མ་ཕུ་བར། དེ་ལས་ཏེ་མགརཝ་སོལ་མོ་རྐྱབ་སྟེ་གི་སྦེ་ཏེ་ལྕགས་མེ་བཏང་ནི་གི་དོན་དུ་ལུ་སོལ་མོ་དགོ་པས་ལགས། ཨ་ནི་མེད་དོ་བཟུམ་ཅིག་ར་ཨིན་པས་ཟེར་སླབ་མས། མེ་ཕུ་རནམ་ད་ཐལཝ་མེད་དོ་བཟུམ་ཅིག། སོལ་མོ་རྐྱབ་རནམ་ད་ལུ་གྱི་བརྡུང་རནམ་ད་ལུ་སོལ་མོ་མེད་དོ་བཟུམ་ཅིག། ཨ་ནི་བཟུམ་སྦེ་དཔེ་སླབ་མས། ད་ཨ་ནི་བློན་པོ་ངན་པ་འདི་གིས་བསམ་པ་ངན་པ་བཏང་ཞིནམ་ལས་ཨ་ནི་བཟུམ་གྱི་ད་ལྟོ་གི་བློ་སླབ་མི་འདི་དཔེ་ཨ་ནི་དང་འདྲ་ཡ་ཟེར་མས་ལགས། ད་ཏེ་མེ་བཟའ་འབུམ་སྐྱིད་ཀྱིས་བློན་པོ་ག་དར་ཆོས་ཉིད་ལུ་ཞུ་ལོག་བཀལཝ་ཨིན་པས་ལགས། ཕུང་བཟོཝ་ཨིན་པས། ད་ཁོང་ར་ཆ་ཁྱབ་ཏེ་ཤི་རན་པའི་སྒང་ལས་མི་ཆ་མ་སྨོ་ཤིག་ལགས། ད་ཨ་ནི་སྦེ་ཏེ་མེ་བཟའ་འབུམ་སྐྱིད་ཀྱིས་དེ་ལས་ཏེ་བདུད་ཀླུ་བཙན་རྒྱལཔོ་གི་སྐུ་མདུན་ལུ་དེ་ལས་ཏེ་བློན་པོ་ག་དར་ཆོས་ཉིད་ལུ་ཞུ་ལོག་བཀལཝ་མས། ཨ་ནི་བློན་པོ་ག་དར་ཆོས་ཉིད་འདི་གིས་ད་ཅི་ང་ལུ་སླབ་དོ་བཟུམ་ཅིག་འབད་བ་ཅིན་ཟེར། ཁོ་གིས་ད་ཅི་ང་ལུ་སླབ་དོ་བཟུམ་ཅིག་འབད་བ་ཅིན་ད་ལྟོ་ནཱ་ཁྱོད་ཀྱི་སྐུ་མདུན་ཞུ་མི་གི་བློ་འདི་དང་མི་འདྲ་ཟེར། ཁོ་གིས་ད་ཅི་ང་ལུ་བསྟུན་གྲོས་རྐྱབ་དོ་བཟུམ་ཅིག་འབད་བ་ཅིན་ང་བཅས་ཆ་ཁྱབ་ཀྱིས་བདུད་ཀླུ་བཙན་རྒྱལཔོ་ལུ་གནོད་དེ་གི་སྦེ་ཁོ་གི་འབྱུང་བཞི་འདི་ག་དེམ་ཅིག་ཅིག་འཁྲུག་ཚུགས་འཁྲུག་བཅུག་དགོ་ཟེར། ཨ་ནི་སྦེ་སླབ་ཨིན་ཟེར། ཁྱོད་ང་རོང་བཟའ་མེ་བཟའ་འབུམ་སྐྱིད་ཀྱིས་བདུད་ཀླུ་བཙན་རྒྱལཔོ་འདི་ལུ་དགའ་ནི་མི་འོང་ཟེར། སེམས་ཀྱི་གཏིང་ལས་ར་བདུད་ཀླུ་བཙན་འདི་ལུ་མ་དགའཝ་སྐྱེ་དགོ་ཟེར། དེ་ནང་ཨ་ནི་སྦེ་འབད་ཞིན་ན་དེ་གི་སྐབས་ལུ་དེ་ལས་ཁྱོད་ཀྱི་རྒྱབ་ཁ་ལས་ང་རོང་བློན་ག་དར་ཆོས་ཉིད་འདི་ཐོན་ཞིན་ན་སྦེ་དེ་ལས་ང་བཅས་ར་གཉིས་ཆ་ར་བྱོག་ཞིན་ན་སྦེ་དེ་འདི་ཁོ་དམ་ལུ་བཏགས་བཞག་སྦེ་ང་བཅས་ར་གཉིས་ཆ་ར་བྱོག་ཞིན་ན་སྦེ་རོང་ང་བཅས་ར་གི་ཡུལ་རོང་ལུ་ཨ་ནི་ནང་ལུ་ཏེ་སྨན་རོང་ལུ་འགྱོ་ཚུགས་པའི་གི་ག་དེ་སྦེ་འབད་ཚུགས་བལྟ་དགོ་ཟེར་ཁོ་གིས་ང་ཨ་ནི་སྦེ་སླབ་ཅི་ཨིན་ཟེར། ཏེ་དེ་གི་སྐབས་ལུ་དེ་ལས་ཏེ་མེ་བཟའ་འབུམ་སྐྱིད་ང་གིས་ཁ་མ་བཟེད་ཟེར། ང་གིས་ག་དེ་སྦེ་མནོ་བསམ་བཏང་ཚུགས་ཚུགས་ཅི་རུང་ར་ངེ་གི་ཁོག་པའི་སྙིང་རྣོ་ཡི་གི་དོན་ཧིང་ཟེར་རུང་ར་ཚེ་འདི་གི་སྐྱབས་གནས་ཟེར་རུང་ར་ཀླུ་བཙན་རྒྱལཔོ་འདི་ར་ཨིན། དེ་གཉིས་ལུ་ཁྱད་པར་ག་ནི་མིན་འདུག་ཟེར་མནོ་བསམ་བཏང་སྟེ་གི་སྦེ་ང་ཁྱོད་བདུད་ཀླུ་བཙན་རྒྱལཔོ་འདི་ལུ་ད་ལྟོ་ཚུན་ཚོད་ནང་འཁོད་ལས་མ་བཏུབ་ག་ནི་མེད་པ་མ་ཚད་ང་ཁྱོད་བཀོ་བཞག་སྦེ་དེ་ལས་ང་རའི་གི་གཡུས་ཁ་ལུ་བྱོག་མ་འགྱོ་མི་འདི་ཨ་ནི་ཨིན་ཟེར་ནཱ་ར་སྡོད་མི་འདི། བློན་པོ་ག་དར་ཆོས་ཉིད་ཀྱི་ཕྱག་བཞེས་འབད་བ་ཅིན་ཧེ་མ་ལས་ར་ཨ་ནི་སྦེ་འགྱོ་དགོ་པའི་གི་ལོ་རྒྱུས་འགྱོ་དགོ་པའི་ལོ་རྒྱུས་ལེ་ཤ་སླབ་ཅི་ཟེར་ཁོ་གིས་ང་ལུ། ཨིན་རུང་ང་གིས་མནོ་བསམ་ལེགས་ཤོམ་བཏང་སྟེ་གི་སྦེ་ཨ་ནི་སྦེ་སྡོད་སྡོདཔ་ཨིན་ཟེར། དོ་རུང་ཀླུ་བཙན་རྒྱལཔོ་ཁྱོད་ར་ནཱ་གསན་ད་ཟེར། རོགས་བླམ་ཆོསཔ་ལེགས་ཤོམ་མི་ཚེ་འདི་གི་མནོ་བསམ་རྩ་དང་སྤུ་ལས་མ་བཏང་པར་ཚེ་ཕྱི་མ་གི་ལམ་སྒྲུབ་པའི་གི་བླ་མ་གི་བཤེས་གཉེན་འདི་གིས་གཅིག་ཟེར་མས། དེ་ལས་སྟོང་པ་ཉིད་ཀྱི་དོན་ཟེར་ཏེ་ད་ཨ་ནི་སྒོམ་སྡོད་མི་གི་མཚམས་པ་འདི་གིས་གཉིས་ཟེར་མས། དེ་ལས་ཏེ་བློ་སེམས་མཐུན་པའི་གི་ནང་མི་གི་བཟའ་ཚང་བཟའ་ཚང་གཅིག་གི་ནང་ན་ལུ་ཏེ་བློ་སེམས་མཐུན་ཏོག་ཏོ་སྦེ་ཕོ་སྐྱེས་དང་ཨམ་སྲུ་གཉིས་འདི་ཨ་ནི་གསུམ་གཉིས། དེ་ལས་ལོངས་སྤྱོད་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་ཏོག་ཏོ་སྦེ་སྡོད་མི་གི་བཟའ་ཚང་ཨ་ནི་གསུམ་འདི་ལུ་བདུད་ཀྱི་བར་ཆད་ཡོད་ཟེར་འཇིག་རྟེན་ནང་ལུ་སླབ་ནི་ཡོད་ཟེར་སླབ་མས་ལགས། ཨ་ནི་མི་ཚེ་འདི་སྤང་མི་ཚེ་ཕྱི་མ་གི་མནོ་བསམ་བཏང་ཆོས་ཡང་དག་སྒྲུབ་མི་གི་བླམ་ཆོསཔ་འདི་ལུ་བདུད་ཀྱི་བར་ཆད་རྐྱབ་ཨིན་ཟེར། ཏེ་མཚམས་བཅད་ཨ་ནི་སྦེ་སྟོང་པ་ཉིད་ཀྱི་དོན་སྒོམ་སྡོད་མི་འདི་ལུ་བདུད་ཀྱི་བར་ཆད་ཡོད་ཟེར། དེ་ལས་འདི་དང་བསྟུན་ཏེ་སྦེ་གི་བློ་སེམས་མཐུན་མི་གི་ཕོ་དང་མོ་གི་ནང་འཁོད་ལས་ཏེ་བདུད་ཀྱི་བར་ཆད་བཟུམ་སྦེ་སྤྲོ་སྟེ་གི་སྦེ་བཟའ་ཚང་མ་མཐུནམ་བཟོ་ནི། ལོངས་སྤྱོད་འཛོམས་མི་གི་མི་ལུ་ཨ་ནི་བདུད་ཀྱི་བར་ཆད་རྐྱབ་སྟབས་མ་བདེཝ་ལེ་ཤ་བཟོ་ནི་ཨིན་ཟེར་ཨ་ནི་སྦེ་སླབ་ནི་ཡོད་ཟེར། ཨ་ནི་སྦེ་འབདཝ་ད་ལུ་ང་བཅས་འཆམ་ཏོག་ཏོ་སྦེ་སྡོདཔ་ད་ལུ་དགའ་ཏོག་ཏོ་སྦེ་སྡོདཔ་ད་ལུ་བློན་པོ་འདི་གིས་བསམ་པ་ངན་པ་བསྐྱེད་དེ་གིས་སྦེ་ང་བཅས་གཉིས་ཀྱི་བར་ན་ཀོ་ལུ་དཀྲོག་ཁ་རྐྱབ་མས་ཟེར་ལོ་རྒྱུས་མས་སྨོ་ལགས། ཨ་ནི་འབད་ནི་འདི་གིས་ཁྱོད་མནོ་བསམ་བཏང་ཤེས་པ་ཅིན་དེ་ལས་འདི་སེམས་རིག་པའི་ལྕགས་ཀྱུ་ནང་ལས་བཙུགས་ཞིནམ་ལས་ཁྱོད་ནཱ་ལས་སྦེ་མནོ་བསམ་ཚར་གཅིག་བཏང་ད་ད་ཟེར་སླབ་མས། བློན་པོ་གིས་སླབ་མི་འདི་བདེན་མས་ག་ང་སླབ་མི་འདི་བདེན་མས་ག་ཟེར། ཨ་ནི་བློན་པོ་རོང་ག་དར་ཆོས་ཉིད་འདི་གི་མནོ་བསམ་བཟུམ་ཅིག་འབད་བ་ཅིན་ཨ་ནི་དགྲ་ཀླུ་བཙན་རྒྱལཔོ་ཁྱོད་བཏུལ་ཞིནམ་ལས་ཁྱོད་དགྲ་ཡི་ལག་པར་བཙུགས་བཞག་སྦེ་དེ་ལས་ཁྱོད་བསད་བཞག་སྦེ་བློན་པོ་འདི་གིས་ཨ་ནི་ནང་ལུ་བདུད་ཀྱི་གཡུས་ཁ་ལུ་ཨ་ནི་རྒྱལཔོ་འདི་ཁོ་ར་འབད་ནི་གི་རྩིས་འདུག་ཟེར། དེ་ལས་འདི་བདུད་ཀྱི་སྡེ་འདི་ཚུ་དེ་ལས་ཨ་ནི་སྦེ་ལྷག་འཕྲོ་ར་མེད་པར་བཟོ་ནི་གི་བསམ་པ་ངན་པ་ཅིག་ཁོ་གིས་ཨ་ནི་སྦེ་མནོ་བསམ་བཏང་འདུག་ཟེར། ཨ་ནི་འདི་ང་བདུད་མོ་མེ་བཟའ་འབུམ་སྐྱིད་ཀྱི་བསམ་པ་བཟང་མི་གི་ཐོག་ལས་སྦེ་ངེ་གི་སྙིང་གཏམ་ཨིན་སྨ་རེ་ཟེར། ད་རིས་ཁྱོད་ལུ་བཤདཔ་ཨིན་ཟེར། ད་ཨ་ནི་ལུ་ཆ་བཞག་ག་མི་བཞག་ཨིན་ན་མེན་ན་འདི་ཏེ་ཀླུ་བཙན་རྒྱལཔོ་ཁྱོད་ར་ར་མཁྱེན་ཟེར། གཞན་ང་ག་ནི་ཞུ་ནི་མེད། ང་ལུ་རེ་ས་ག་ནི་མེད། རེ་བ་ཡང་ག་ནི་མེད་ཟེར། ང་མེ་བཟའ་འབུམ་སྐྱིད་འདི་དེ་ལས་གཟུགས་ཁར་གྱོན་ནི་གི་དྲོ་ཡི་གོ་ལ་ཟ་ནི་གི་བཞེས་སྒོ་ཟེར་སྐྱིད་སྡུག་ག་ཅི་ར་འབད་ཟེར་ཅི་རུང་ར་དེ་ལས་འདི་ཀླུ་བཙན་རྒྱལཔོ་ཁྱོད་ར་གིས་གཟིགས་ནི་མ་གཏོགས་ཅིག་ལུ་གཞན་ང་ག་དང་ག་གི་ཁ་ཐུག་གདོང་ཡང་བལྟ་དགོཔ་མེད། ག་ལུ་ཡང་རེ་དགོཔ་མེད་ཨིན་ཟེར། དེ་ལས་དོ་རུང་ད་ཀླུ་བཙན་རྒྱལཔོ་ནཱ་ཚར་གཅིག་གསན་ད། དོ་རུང་ང་ཅིག་ཞུ་ནི་ཡོད་ཟེར་མས། ཨ་ལུ་མེད་པའི་གི་ག་ཅི་ལོ་ཕམ་མེད་པའི་གི་ཨ་ལུ་ཟླཝ་དགུ་སུ་འདི་གིས་གཅིག། དེ་ལས་འདི་དམ་པའི་ཆོས་མེད་པའི་གི་ཚེ་ལས་འདས་འགྱོ་མི་གི་འདི་གིས་གཉིས། ད་ཨ་ནི་འདི་ཚུ་ལུ་སྐྱབས་འབད་དགོ་ཟེར་ལོ་རྒྱུས་ཨིན་པས་ལགས། ཕམ་མེད་པའི་གི་བུ་ཚུ་འདི་ཚུ་ལུ་སྐྱབས་ཆ་རོགས་འབད་དགོ་ཟེར། དེ་ལས་ཆོས་མེད་པའི་གི་མི་སྡིག་ཅན་ཤིཝ་ད་ལུ་དེ་ལས་ཨ་ནི་འདི་ལུ་ལེགས་ཤོམ་སྦེ་ལམ་སྟོན་འབད་དགེ་རྩ་དཔེ་བཟང་སྒྲུབ་བཅུག་དགོ་ཟེར། དེ་ལས་འདི་ཕམ་མེད་པའི་གི་དེ་ལས་འདི་ཨམ་སྲུ་དེ་ལས་མོ་རེངམ་ཨ་ནི་སྦེ་བཅང་འཆམ་སྡོད་མི་སྐྱབས་མེད་པའི་གི་སྐྱབས་དང་མགོན་མེད་པའི་གི་ཨ་ནི་གཉོམ་ཆུང་གསུམ་ལུ་ཁྱོད་ཀླུ་བཙན་རྒྱལཔོ་ཁྱོད་ཀྱིས་ཐུགས་རྗེ་མ་གཟིགས་པ་ཅིན་ཏེ་གཞན་ག་ལུ་ཏེ་རེ་བ་རྐྱབ་ནི་ཟེར་མས། ཏེ་མོ་ལུ་ཕམ་ཡང་མེད་སྤུན་ཆ་ཡང་མེད་ག་ཅི་ཡང་མེད་ཟེར་ལོ་རྒྱུས་མས། ང་ཁྱོད་རྐྱངམ་ཅིག་ར་ཨིན་ཟེར་ལོ་རྒྱུས་མས། ཏེ་ཁྱོད་ཀྱིས་ང་ལུ་དེ་ལས་ཏེ་དེ་སྦེ་སྡོད་པ་ཅིན་ཏེ་ང་ག་དེ་སྦེ་ཟེར་མི་འདི་འབད་ནི་ཟེར། ང་ཁྱོད་ཀྱི་སྐྱབས་ཀྱི་འོག་ལུ་ཚུད་མ་ཚུགས་པ་ཅིན་མི་ཚེ་འདི་གི་རེ་བ་ངེ་གི་བློ་གཏད་འདི་ག་ལུ་བསྐྱེད་ནི་སྨོ་ཟེར། ཨ་ནི་སྦེ་སླབ་ཨིན་པས། ད་དེ་ལས་མོ་གིས་དོ་རུང་ད་གེ་སར་རྒྱལཔོ་ལུ་ཁ་བཏང་། གེ་སར་རྒྱལཔོ་ལུ་མ་གུས། གེ་སར་རྒྱལཔོ་ལུ་མ་དགའ་ཡི་གི་ལོ་རྒྱུས་ཅིག་སླབ་ཨིན་པས། ད་མོ་གིས་ལྟས་ངན་ཟེར་སླབ་མས་ལགས། ལྟས་ངན་ཇོ་རུ་གང་མེད་གོ་མེད་འདི་ཨིན་ཟེར་སླབ་མས་ལགས། བདུད་ཀྱི་ཡུལ་ལུ་དེ་ལས་འདི་ཁོ་ག་དེམ་ཅིག་སྦེ་མཐོང་པ་ཅིན་ཁོ་མ་འོང་མི་གི་ཧེ་མ་ལས་ང་བདུད་མོ་མེ་བཟའ་འབུམ་སྐྱིད་འདི་མ་ཤི་བ་ཅིན་བདུད་ཀླུ་བཙན་རྒྱལཔོ་ཁྱོད་དགྲ་ཡི་ལག་པར་ཤོར་ཤོརཝ་ད་ར་འདྲ་ཟེར་སླབ་མས་ལགས། དེ་འབད་ནི་འདི་གིས་ད་ཨ་ནི་འདི་གེ་སར་རྒྱལཔོ་འདི་མགུ་ར་ཡར་འབུད་ཆི་ནི་མི་འོང་ཟེར་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་སླབ་ཨིན་མས་ལགས། ད་རོགས་བཟའ་ཚང་ནང་ན་ལུ་མཐུན་ཏོག་ཏོ་སྦེ་དགའ་ཏོག་ཏོ་སྦེ་སྡོདཔ་ད་ལུ་ཨ་ནི་མི་ངན་པ་བཀྲ་མ་ཤིསཔ་འདི་ཚུ་གིས་བར་ན་ཁོ་ལུ་འཛུལ་ཕུང་བཟོ་བར་ཆད་རྐྱབ་ཨིན་པས་ཟེར་མས། བཟའ་ཚང་དཀྲུགཔ་ཨིན་པས་ཟེར་སླབ་མས་ལགས། རོགས་སྦྱིན་བདག་དང་ཆོསཔ་དམ་ཚིག་གཙང་ཏོག་ཏོ་སྦེ་ཆོསཔ་གིས་སྦྱིན་བདག་ལུ་ཆོས་ཀྱི་སྒོ་ལས་ཕན་བཏགས། ཡོན་བདག་གིས་དེ་ནི་སྦྱིན་བདག་གིས་རོགས་ཆོསཔ་ལུ་ཡོན་འདི་ཚུ་ཕུལ་སྦེ་དམ་ཚིག་གཙང་ཏོག་ཏོ་སྦེ་ཨ་ནི་སྦེ་སྲུང་སྡོདཔ་ད་ལུ་བར་ན་ཁོ་ལུ་འབྱུང་པོ་བདུད་ཀྱི་བར་ཆད་རྐྱབ་སྟེ་གིས་སྦེ་སྦྱིན་བདག་དང་ཆོས་གཉིས་ཀྱི་བར་ན་ཁོ་ལུ་དམ་ཚིག་འཁྲུག་བཅུགཔ་ཨིན་པས་ཟེར་སླབ་མས་ལགས། དེ་རྗེ་ཀླུ་བཙན་རྒྱལཔོ་ཁྱོད་ར་གིས་མཁྱེན་ཟེར་སླབ་མས་ལགས། ཁྱོད་རྒྱལཔོ་ཁྱོད་ཀྱི་བློ་སེམས་མ་འཁྲུགས་པར་ལེགས་ཤོམ་སྦེ་ཁྱོད་ཀྱིས་ང་ལུ་གཟིགས་པ་ཅིན་ཏེ་ང་ཡང་ཁྱོད་ཀྱི་སྐྱབས་དང་རེ་སའི་འོག་ལུ་ར་ཨིན་ཟེར་མས། ཏེ་ག་དེམ་ཅིག་སྦེ་ཁྱོད་ཀྱིས་ང་ལུ་དགོངསམ་ཁྲེལ་ཏེ་ང་ལུ་ཨ་ནི་བཟུམ་སྦེ་དགའ་ཡི་གི་རྣམ་འགྱུར་དེ་ཚུ་མེད་པར་ཏེ་དགོངསམ་ཁྲེལ་ཨ་ནི་བཞུགས་པ་ཅིན་ང་བདུད་མོ་མེ་བཟའ་འབུམ་སྐྱིད་དེ་རུ་སྡོད་རུང་མ་སྡོད་རུང་ཁུངས་ག་ནི་མིན་འདུག། ག་ཏེ་འགྱོ་རུང་ང་ལུ་སྐྱབས་དང་རེ་ས་ཟེར་མིན་འདུག། ད་ང་ལུ་བློ་གཏད་སའི་གི་སེམས་ཁྱོད་རྐྱངམ་ཅིག་ཨིན། ཁྱོད་ཀྱིས་ང་ལུ་དེ་སྦེ་སྡོད་ད་པ་ཅིན་ང་རང་སྲོག་རང་གིས་བཅད་ནི་ཨིན་ཟེར་མོ་གིས་ཨ་ནི་སྦེ་ཆ་ཚང་ཡུལ་ཚང་མས། ད་ཨ་ནི་ག་ཅི་ཁྱོད་ར་ག་གདམ་ཁ་རྐྱབ་ནི་ཨིན་ན་ཀླུ་བཙན་ཁྱོད་ར་གི་ཐུགས་དང་བསྟུན་ཟེར། ད་གླུ་འདི་གོ་བ་ཅིན་སེམས་ཁ་ལུ་བཞག། མ་གོ་བ་ཅིན་གླུ་འདི་ལུ་བསྐྱར་ལེན་འབད་དེ་གིས་སྦེ་སླབ་པའི་གི་སྲོལ་མེད་ཟེར། ཨ་ནི་སྦེ་མེ་བཟའ་འབུམ་སྐྱིད་ཀྱིས་ཏེ་འཕྲུལ་འཁོར་རྣམ་པ་18བསྒྱུར་ཏེ་གིས་སྦེ་དེ་ལས་ཏེ་བདུད་ཀླུ་བཙན་རྒྱལཔོ་འདི་ལུ་གླུ་འདི་ཨ་ནི་སྦེ་ཕུལཝ་ད་ལུ་ཏེ་ཕོ་བདུད་ཀླུ་བཙན་རྒྱལཔོ་འདི་ཏེ་ག་ཅི་ལོ་གེ་སར་རྒྱལཔོ་འདི་གེ་སར་རྒྱལཔོ་གིས་དེ་ལས་ཏེ་ལམ་ཁ་གི་ཁོ་རའི་གི་སྲུང་མ་ ཨ་ནི་རིམ་པ་12་ཡོད་མི་འདི་ཚུ་ཤུལ་ར་མེད་པར་དེ་ལས་དམ་ལུ་བཏགསཔ་གིས་མ་ཚད་པར་ཏེ་ཁོ་ར་གི་བླ་ཁོག་སི་སེམས་སྲོག་ཁོག་སི་གི་བླ་ལུག་དང་ཨ་ནི་འདི་ཚུ་ག་ར་བསྲེགས་ཏེ་གི་སྦེ་ཏེ་དམ་བཏགས་ཡོདཔ་ད་སྨོ་ལགས། ཨ་ནི་གི་རྐྱེན་གྱིས་སྦེ་འབད་ཞིནམ་ཏེ་ཁོ་ར་གི་དྲན་པ་འདི་ཚུ་ཡལ། དྲན་པ་ཡོང་ནི་གི་སྲོག་རྩ་འདི་ཚུ་ཡང་དེ་ལས་ཏེ་མེདཔ་ཐལ། སྙིང་རྩ་འདི་ཚུ་འཁྲུགས། ཏེ་འདི་ཚུ་ཨ་ནི་སྦེ་འབད་བའི་སྒང་ལས་དེ་ལས་ཏེ་ཁོ་ར་ཤི་ནི་གི་ལུ་ཏེ་ཁོ་ལུ་སྤྱིར་བཏང་གི་ང་བཅས་ར་གི་རྫོང་ཁ་ནང་ལུ་སྲོག་མར་ཕུད་དགུ་ཟེར། དེ་ལས་ཨ་ནི་རྩིས་བལྟཝ་ད་ལུ་ཁོ་སྲོག་ན་ཧིང་ལས་བཅད་དོ་ལོ། སྲོག་ཨ་ནི་གི་སྐབས་ལུ་ཨ་ནི་སྦེ་བཅད་དོ་ལོ་ཟེར་ཐོན་ནི་ཡོདཔ་ལགས། ཨ་ནི་བཟུམ་སྦེ་ཏེ་བདུད་ཀླུ་བཙན་འདི་ལུ་ཁོ་གི་སྲོག་གི་ཁུག་པ་18་ཟེར་ཨ་ནི་སྦེ་ཡོད་ཟེར་ཨིན་པས་ལགས། ད་ཨ་ནི་འདི་ཚུ་སྲོག་གི་ཁུག་པ་18་འདི་ལས་གཅིག་མ་གཏོགས་ཅིག་ཧེ་མ་ལས་ཧང་འགྱོ་འདི་ག་ར་དེ་ལས་འདི་བཅད་ཚར་ཡི་ཟེར་མས་པ། དེ་ག་དེ་སྦེ་བཅད་བཅདཔ་ཨིན་ན་མར་འོག་ལས་ཐོན་ཏེ་འདུག་ལགས། ཏེ་དེ་གི་ནང་དོན་ཉིད་ལས་ཏེ་ཁ་ཙ་ཡར་ལས་ཐོན་དོ་བཟུམ་སྦེ་དེ་ལས་འདི་ལ་དགུ་ལུང་དགུ་ལས་རྟ་འདི་ཚུ་གིས་ས་ཁར་བརྡབ། རུ་ཏོ་འདི་ཚུ་བཅག་བཀྲུམ་འབད། ཨ་ནི་སྦེ་གི་ནུས་པ་ལས་བརྟེན་ཏེ་གི་སྦེ་ཏེ་སྲོག་གི་ཁུག་པ་18་ལས་གཅིག་མ་གཏོགས་ཅིག་གཞན་ཆ་མཉམ་ཉམས་འགྱོ་བཅད་འགྱོ་སྟེ་གི་སྦེ་འབད་སྒང་ལས་ཏེ་ཁོ་ར་གིས་རྐྱབ་པའི་གི་ལྷ་དང་འདི་ཚུ་དང་བྲལ། ད་ཨ་ནི་སྦེ་སྒང་ལས་ཁོ་ནུས་པ་མེདཔ་འགྱོ། དེ་ལས་དེ་ར་མ་ཚད་སེམས་མནོ་བསམ་བཏང་ནི་འདི་ཉུང་སུ་འགྱོ་སྟེ་ང་བཅས་ད་རེས་ནངས་པ་ནད་གཞི་ཅིག་འདུག་པ་ཏེ་སྨོ་ལགས། ཨ་ནི་ནད་གཞི་ཅིག་ཐོབ་ཞིནམ་ལས་ཧེ་མ་གི་ལཱ་འདི་ཚུ་རྩ་ལས་སེམས་ཁ་ལས་དྲན་མ་ཚུགས། སེམས་ཁ་ལས་བརྗེད་འགྱོ་མི་ཅིག། ནཱ་གདོང་ཁར་ཐོབ་པའི་འདི་རྐྱངམ་ཅིག་དྲན་ཟ་ནི་འཐུང་ནི་མནོ་བསམ་བཏང་། དེ་ལས་ཏེ་ཆབ་གསང་རེ་བཀངམ་ད་ཏེ་གདོང་ཁར་ཡོད་མི་འདི་མ་གཏོགས་ཅིག་ལུ་ཧེ་མ་གི་འབདཝ་གི་ལཱ་མི་དང་ཕམ་སྤུན་ཆ་འདི་ཚུ་ཡང་ངོ་མ་ཤེས། དེ་ལས་མ་འོངས་པ་ནང་གི་མནོ་བསམ་བཏང་ནི་མེད་པར་ཨ་ནི་སྦེ་འགྱོ་ནི་གི་ནད་གཞི་ཅིག་འདུག་པ་ལགས། གཅིག་ནད་གཞི་མས། དེ་ལས་གཅིག་ཨ་ནི་རྫས་ཀྱི་ཁ་ཐུག་ལས་སྦེ་སྨན་གྱི་ཁ་ཐུག་ལས་སྦེ་ཨ་ནི་སྦེ་བཟོ་བཏང་ནི། དེ་ལས་གཅིག་ང་བཅས་ར་ཨ་ནི་བཟུམ་བཏུལཝ་ད་ལུ་དེ་ལས་འདི་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་གྲུབ་ཐོབ་འདི་ཚུ་གི་དྲག་པོའི་གི་ཕྱག་ལས་ཀྱི་སྐབས་ལུ་དྲན་པ་མི་གསལ་བར་སྦེ་ཨ་ནི་སྦེ་བཟོ་བཏང་ནི་འདུག་པ། ད་ཨ་ནི་འབད་ནི་འདི་གིས་དེ་ལས་འདི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ད་ཨ་ནི་རྒྱབ་སྐྱོར་གནང་སྟེ་གི་སྦེ་གེ་སར་གྱི་བདུད་བཏུལ་ནི་གི་དོན་དག་ལུ་ད་ཨ་ནི་ཁོ་གི་ཏེ་ནད་རིགས་མ་འདྲཝ་དང་དྲན་པ་མི་གསལ་གྱི་དམུ་གབ་ཟེར་ཨ་ནི་སྦེ་གྲིབ་ཅིག་མས། ཨ་ནི་བཀབ་ནི་འདུག་པ་ལགས། ཨ་ནི་བཀབ་པའི་གི་རྐྱེན་གྱིས་སྦེ་འབད་ཞིནམ་ཏེ་བདུད་ཀླུ་བཙན་འདི་གནམ་མེད་ས་མེད་ཅིག་མནོ་བསམ་བཏང་ནི་ཅིག་ག་ནི་མེད། གསལ་ཏོག་ཏོ་ཅིག་ག་ནི་མེདཔ་ཡར་སོ་ཡི་ཟེར་མས། ད་ཨ་ནི་གི་སྐབས་ལུ་བློན་པོ་འདི་གིས་ཤ་ཚ་ཡི་གི་གཏམ་འདི་ག་དེ་སྦེ་ཁོ་ལུ་ཤ་ཚ་ཡི་གཏམ་དྲང་པོ་ག་དེ་སྦེ་སླབ་ས་ཅི་རུང་ར་ཁོ་གི་སེམས་ཁར་བློན་པོ་འདི་གིས་སླབ་མི་གི་བློ་འདི་ཤོབ་རྐྱབ་དོ་བཟུམ་ཆུང་ཆུང་སྦེ་སླབ་དོ་བཟུམ་ཁོ་ལུ་མ་དགའ་བར་སླབ་དོ་བཟུམ་སྦེ་གོ། ཏེ་བློ་འདི་ནང་ན་གི་དོན་དག་འདི་ལེགས་ཤོམ་མེད་པར་དེ་སྦེ་ཁ་ལས་ཚིག་འདི་རྩུབ་སུ་ཅིག་འདུག་པ་ཏེ་སྨོ་ཤ་ལགས། ཨ་ནི་སྦེ་གོ། དེ་ལས་ཏེ་དེ་གི་ལྷག་པར་དུ་མེ་བཟའ་འབུམ་སྐྱིད་འདི་ལུ་ཁོ་གནམ་མེད་ས་མེད་སེམས་ཀྱི་གཏིང་ལས་ར་སེམས་དགའ། གནམ་མེད་ས་མེད་ཆགས་པ་ཅིག་ཡོད་ནི་འདི་གིས་ཏེ་མེ་བཟའ་འབུམ་སྐྱིད་ཀྱིས་དེ་མ་ཉིནམ་ཨ་ནི་དགའ་འཛུམ་སྟོན་མ་བཏུབ། ཆོས་ཆོས་མ་བཏུབ། ཏེ་ད་རེས་ཨ་ནི་སྦེ་ང་ནི་ཁོ་གི་སེམས་འདི་ཏེ་ཧིང་གིས་ར་མོ་ལུ་འགྱོ་ཡི་སྟབས་ཀྱིས་སྦེ་འབད་ཞིནམ་དེ་ལས་ཏེ་ཁོ་གང་ཡིན་གང་ཡིན་མ་ཤེས་པར་ཏེ་སྐྱེ་ས་སྐྱེ་དགོ་མནོ་ད་རྫ་མ་ཧང་ག་མི་སྡོད་ཟེར་མི་འདི་མས་ལགས། དེ་ལས་ཤི་ནི་དུས་ཚོད་ཁར་རན་ཏེ་ས་འོག་རིམ་པ་དགུའི་འོག་ལུ་ལྕགས་ཀྱི་སྒྲོམ་ནང་འཛུལ་སྡོད་རུང་དཔག་མེད་ཐལ་ཟེར་མི་འདི་མས། ད་ཨ་ནི་འབད་ནི་འདི་གིས་ཏེ་བློན་པོ་གིས་ལེགས་ཤོམ་སླབ་མི་འདི་ལུ་ཁོ་གིས་ཆ་མ་བཞག། མེ་བཟའ་འབུམ་སྐྱིད་ཀྱིས་ཤོབ་རྐྱབ་སླབ་མི་འདི་ལུ་ཏེ་ཁོ་གིས་བདེན་པ་སྦེ་ཚོར་ཏེ་གི་སྦེ་ཧ་གོ་ཡོད་ཞིནམ་དེ་ལས་ཏེ་མེ་བཟའ་འབུམ་སྐྱིད་འདི་གིས་ཏེ་བདུད་ཀླུ་བཙན་འདི་གིས་དེ་ལས་ཏེ་མོ་ལུ་སླབ་ཅི་ཟེར་མས། ཨ་ཞེ་བདུད་མོ་བསམ་བཟང་མ་ཟེར། ཁྱོད་གནམ་མེད་ས་མེད་བསམ་པ་བཟང་མི་གི་བུམོ་ཟེར། ཁྱོད་ཨ་ནི་བློན་པོ་ཆོས་ལོ་འདི་གིས་སླབ་མི་གི་གཏམ་འདི་ལུ་ཁྱོད་ཀྱིས་ཆ་བཞག་ནི་མི་འོང་ཟེར། ཨིན་ཟེར་ཅི་རུང་ཁྱོད་ཀྱིས་ཆ་ཡང་མི་བཞག་པས། ཁྱོད་ཀྱིས་ཧ་གོ་ཆི་ནུག། ཨ་ནི་བློན་པོ་གང་སྦེ་གོང་སྦེ་བློན་པོ་ཆོས་ལོ་འདི་གིས་སླབ་མི་གི་བློ་འདི་ཆ་བཞག་ནི་མེད་མེད་ཟེར། མེད་དོ་བཟུམ་སྦེ་ར་ཨ་ནི་ཁྱོད་ཀྱིས་ཧ་གོ་འདུག་ཟེར། ཏེ་བསམ་པ་བཟང་ཡི་མི་འདི་གི་བློ་འདི་ཏེ་ག་དེ་སྦེ་སླབ་ས་ཅི་རུང་ར་ཕུགས་ལུ་ཏེ་ལེགས་ཤོམ་འདི་ར་ཨིན་ཟེར། ད་རེས་ཁྱོད་ཀྱིས་སླབ་མི་གི་བློ་འདི་བདེན་བདེན་ཙང་ཙང་ར་ཁྱོད་ཀྱིས་ང་ལུ་སླབ་ཅི་ཟེར། ད་ང་ནི་ལྟཝ་ད་ལུ་གླིང་གི་ཇོ་རུ་ཁོ་ལྟས་ངན་ཇོ་རུ་ཁོ་འདི་དང་པ་ར་འདི་ནང་ལུ་ལྷོད་མི་ཚུགས་ཟེར། ཁོ་ག་ཏེ་ཡོད་ག་ཡང་མི་ཤེས་ཟེར། ཏེ་ཨིན་ཟེར་ཅི་རུང་ར་ཏེ་གླིང་གི་ཇོ་རུ་འདི་གིས་ང་བཅས་ནཱ་ལུ་ལྷོད་མི་ཚུགས། དེ་ལས་འདི་ར་མ་ཚད་ནཱ་ལྷོད་རུང་ལཱ་ག་ནི་མི་ཁེལ་ཟེར། དེ་འབདཝ་ད་ལུ་ད་ལྟས་ངན་པ་དང་ཆོ་འཕྲུལ་ངན་པ་རྨི་ལམ་ངན་པ་ལེ་ཤ་ར་འོང་སྡོད་ཡི་ཟེར། ང་གིས་ཁྱོད་ལུ་བློ་གཏད་ཡོད་ར་ཡོད། ཁྱོད་ཀྱིས་ང་ལུ་བློ་གཏད་འདུག། ང་གིས་ཁྱོད་ལུ་སླབ་མི་འདི་ལུ་ཆ་བཞག་ནི་མ་གཏོགས་ཅིག་ལུ་གཞན་དང་གཞན་ལུ་ག་དང་ག་ལུ་ཆ་མི་བཞག་ཟེར། ད་ཨིན་ཟེར་ཅི་རུང་ར་དུས་ཅི་གི་ལོ་ནང་ལུ་བྱུང་མི་གི་ལྟས་ངན་པ་དང་ཆོ་འཕྲུལ་ངན་པ་ཨ་ནི་ཚུ་ལུ་བལྟ་ས་བལྟ་བ་ཅིན་རྩ་དང་པོ་ལས་ར་བློ་མ་བདེ་ཟེར། ད་ཁོ་གིས་ཨ་ནི་མོ་བཏབ་ནི་གི་ཐབས་ཅིག་ཡོད་དོ་མས། ད་ཨ་ནི་ནང་ལུ་ང་བཅས་ག་ར་ད་རེས་ནངས་པ་འབད་བ་ཅིན་དེ་ལས་འདི་ཨ་ནི་སི་སི་ཊི་ཝི་ཀེམ་ར་འདི་བཟུམ་ཨིན་དོ་མས། ཨ་ནི་ནང་ལུ་གསལ་ཏོག་ཏོ་སྦེ་ཆགས་དོ་མས་ལགས། སི་སི་ཀེམ་ར་ནང་ལུ་ཨ་ནི་ག་འབད་མི་འདི་ཆགས་དོ་བཟུམ་སྦེ། ཏེ་ཁོ་ལུ་ཨ་ནི་ལུ་ཏེ་མོ་བཏབ་ནི་གི་ཐབས་གསུམ་ཅིག་ཐབས་གསུམ་ཡོད་ཟེར་མས། མ་འདྲཝ་གསུམ། ཨ་ནི་གི་ཐོག་ལུ་ཏེ་མོ་བཏབ་པ་ཅིན་ཨ་ནི་ལུ་བལྟ་བ་ཅིན་ག་ཅི་འབད་མི་འདི་ག་ཏེ་ཡོད་རུང་ ཁོ་ར་གི་མངོན་ཤེས་ཀྱིས་མ་མཐོང་པ་ཅིན་ད་ཨ་ནི་ཐགཔ་འདི་གི་ཐོག་ལས་སྦེ་མོ་བཏབ་ད་ལུ་ཨ་ནི་ནང་ལུ་གསལ་ཏོག་ཏོ་སྦེ་ཆགས་ནི་ཡོད་ཟེར་མས་པ་ལགས། ད་ཨ་ནི་འབད་ནི་འདི་གིས་ཏེ་ཀླུ་བཙན་རྒྱལཔོ་འདི་གིས་སླབ་ཨིན་ཟེར་མས། ད་ཨ་ནི་འདི་དེ་མ་ཉིནམ་ཨ་རྟག་བལྟ་ནི་མིན་འདུག་མས། གནམ་མེད་ས་མེད་ཁག་ཆེཝ་དང་མ་གཏོགས་ཅིག་ལོ། ད་ཨ་ནི་གི་ང་བཅས་ཀྱི་བྱང་བདུད་ལུ་དེ་ལས་རྒྱལ་ཁབ་ཅིག་དང་གི་དེ་གི་ནང་དོན་ཉིད་ལས་ཀླུ་བཙན་རྒྱལཔོ་ང་དང་མེ་བཟའ་འབུམ་སྐྱིད་ཅིག་ང་བཅས་གཉིས་ལུ་ད་ཨ་ནི་གི་གནོད་པའི་གི་དེམ་ཅིག་ཡོད་ག་མེད་ག་ཅིག་ཐག་བཅད་དེ་ར་བལྟ་དགོ་པས་ཟེར། ད་ད་རེས་དེ་འབད་ནི་འདི་གིས་ཁྱོད་ཀྱིས་ངེ་གི་ཨ་ནི་མོ་བཏབ་ནི་གི་ཐགཔ་འདི་ནཱ་ལེན་པར་སོང་སྨ་རེ་ཟེར། ཕར་བང་མཛོད་ནང་ལས་ཨ་ནི་ནཱ་ལེན་པར་ཤོག་ཟེར། ཐགཔ་སྦོམ་འདི་ཐགཔ་གསུམ་ཡོདཔ་ད་ལུ་ཐགཔ་སྦོམ་འདི་འབག་འོང་མི་དགོ་ཟེར། ཨ་ནི་ཁྱོད་ཀྱིས་འབག་མི་ཐེག་ཟེར། ཐགཔ་ཆུང་ཀུ་འདི་བཞག་ད་ཟེར། ཨ་ནི་ཐགཔ་བར་ན་སྐོམ་འདི་འབག་ཤོག་སྨ་རེ་ཟེར། ད་ཨ་ནི་འབག་འོངམ་ད་ལུ་ཁྱོད་ཀྱིས་གནམ་མེད་ས་མེད་གཟབ་གཟབ་སྦེ་འབད་དགོ་ཟེར་ལགས། ག་ཅི་སྨོ་ཟེར་བ་ཅིན་ཐགཔ་འདི་ལུ་གྲིབ་ཞུགས་ད་སྟབས་མ་བདེཝ་ཆགས་ཆི་བ་ཅིན་ཏེ་མོ་གསལ་ཏོག་ཏོ་སྦེ་མི་མཐོང་ཟེར། ད་ཨ་ནི་འབད་ནི་འདི་གིས་རོགས་རྩིགཔ་འབད་རུང་རྩིག་པའི་གི་མོ་ཆག། དེ་ལས་ག་ཅི་ར་འབད་ཟེར་ཅི་རུང་ར་ཡར་ལུ་ཨམ་སྲུ་གི་ལག་པར་སྤྲོད་མི་བཏུབ་ལོ། ཡར་ལུ་རོ་ཁྱི་གི་ད་ཨ་ནི་ཕོརཔ་གྲིབ་ཞུགས་མི་བཏུབ་ལོ། ཟམ་གྱི་འོག་ལས་མར་མི་བཏུབ་ལོ། ཨེ་ཁུག་གི་འོག་ལས་མར་མི་བཏུབ་ལོ་ཟེར་མི་ཅིག་ཨ་ནི་ཚུ་ཨིན་མས་པ་ལགས། ཨ་ནི་ཚུ་རུང་ཁུངས་འདུག། ཏེ་ང་བཅས་ཀྱིས་ག་ཅི་ཨིན་ན་ཟེར་ཡར་ལུ་གི་དགོད་བྲ་དོ་མས་པ་ལགས། མི་འདི་ཚུ་གིས་ཟམ་འོག་ལས་མར་འགྱོཝ་ད་ལགཔ་གུ་ཐོག་བཀལ་སྦེ་འགྱོཝ་ད་ལུ་ག་ཅི་གི་ཁུངས་ཨིན་ན་ཟེར། མ་པ་ལགཔ་འདི་གིས་ཕན་ཐོགས་ག་མ་ཐོགས་ད་མ་ཤེས། ཟམ་འོག་ལས་མར་ག་ཕྱོགས་འགྱོ་ནི་འདི་ལེགས་ཤོམ་མེད་པ་ལགས། རང་ལུ་གྲིབ་ཕོག་མས། ད་ག་དེ་སྦེ་ཟེར་ཅི་རུང་ར་ཨ་ནི་ཁྱོད་ཀྱིས་ཐགཔ་འདི་འབག་འོངམ་ད་ལགཔ་གཡསཔ་འདི་གིས་ར་འབག་ཤོག་སྨ་རེ་ཟེར། ལགཔ་གཡསཔ་འདི་ལས་གཡོནམ་འདི་ལུ་རྩ་དང་སྤུ་ལས་མ་སྤོབས་སྨ་རེ་ཟེར་ཐགཔ་འདི། དེ་ལས་ཏེ་ཆུ་གི་ཝ་དང་ཕུ་བཟུམ་ཅིག་འབད་བ་ཅིན་ཝ་རྐྱབ་ཟེར་ཏེ་ཆུ་གི་པའིཔ་མེདཔ་ད་ལུ་ཆུ་འདི་མར་བསྐྱལ་ནི་གི་དོན་དག་ལུ་དེ་ལས་ཏེ་ཆུ་གི་རྐ་འདི་ཁ་ལས་མར་ཚུན་ཚོད་ནང་འཁོད་ལུ་ཝ་གི་ཤིང་གི་ཝ་རྐྱབ་ཞིནམ་ལས་དེ་ལས་ཨ་ནི་སྦེ་ཆུ་འདི་ཨ་ནི་སྦེ་དྲང་འོང་མས་པ་སྨོ་ལགས། ཨ་ནི་འབད་ནི་འདི་ང་བཅས་ད་ལྟོ་ཡང་སླབ་ནི་ཡོད་པ། ཆུ་གི་པའིཔ་གི་འོག་ལུ་འཛུལ་ནི་མི་འོང་ཟེར། ལམ་ཕར་ཚུར་འགྱོ་རྟེན་འབྲེལ་རྩིས། དེ་ལས་ཁ་ལཱ་ཁག་ཆེ་ཏོག་ཏོ་འབད་ཨ་ནི་བཟུམ་འབདཝ་ད་དེ་མ་ཉིནམ་ཡང་འཛུལ་མི་བཏུབ་པའི་ཁར་ལུ་ད་ཨ་ནི་བཟུམ་རང་ལུ་གལ་ཆེན་གྱི་རང་གི་གཟུགས་ཁ་ལུ་གནམ་མེད་ས་མེད་བྱིན་རླབས་ཅན་གྱི་སྲུང་འཁོར་མཚོན་ཐུབ་ཨ་ནི་བཟུམ་ཡོད་པའི་སྐབས་ལུ་ཏེ་ཆུ་གི་པའིཔ་དང་ཆུ་གི་འོག་ལས་འགྱོ་མི་བཏུབ་ཟེར་མི་འདི། ཨ་ནི་ཆུ་གི་ཝ་དང་དེ་ལས་ཨེ་ཁུག་གི་འོག་ལུ་སྦེ་མ་བཙུགས་པར་འབག་ཤོག་ཟེར། དེ་ལས་དེ་གི་ནང་དོན་ཉིད་ལས་ཁྱོད་ཀྱི་གཟུགས་ཁར་སྐྱེ་མི་གི་ད་ང་བཅས་བཟུམ་ཅིག་འབད་བ་ཅིན་སྐེ་རགས། དེ་ལས་སྐེ་རགས་ཀྱི་ཕྱི་ཁ་ལས་སྐྱེ་མི་གི་དང་ཕུ་ང་བཅས་རྫོང་ཁ་ནང་བཟུམ་ཅིག་འབད་བ་ཅིན་རྒྱབ་རྟེན་ཟེར་སླབ་ཨིན་སྨོ་ལགས། ཏེ་དེ་ལས་དེ་གདོང་ཁེབས་ཟེར་ཨ་ནི་ནང་ལུ་ཨ་ནི་ཚུ་ག་རེག་མ་བཅུག་སྨ་རེ་ཟེར། དེ་ལས་དེ་ལྷག་པར་དུ་ཨ་ནི་ཚུ་གི་འོག་ལུ་མ་བཙུགས་ཟེར། དེ་ལས་རོ་ཁྱི་དམརཔོ་དང་རྩ་དང་སྤུ་ལས་འབྲེལ་བ་མ་འཐབ། རོ་ཁྱི་དམརཔོ་གི་འོག་ལུ་མ་བཙུགས་ཟེར། ད་ཨ་ནི་ང་གིས་ལྷ་དང་བདུད་གཉིས་ཀྱི་དར་གུད་འདི་ག་དེ་སྦེ་འདུག་ག་བལྟ་དགོ་པས་ཟེར། ད་རིས་ནཱ་དེ་སྦེ་ར་ཚར་གཅིག་ཞིབ་ཆ་སྦེ་བལྟ་ར་བལྟ་དགོཔ་ཅིག་འདུག་ཟེར། དེ་ལས་ཀླུ་བཙན་རྒྱལཔོ་ང་རང་གི་སྐུ་ཚེ་བརྟན་ག་མི་བརྟན། སྐུ་ཚེ་རིང་ཐུང་། ལྷག་པར་དུ་ཨ་ནི་མེ་བཟའ་འབུམ་སྐྱིད་ཁྱོད་ཀྱི་སྐྱིད་སྡུག་ཁྱོད་ལུ་སྐྱིད་པ་དང་སྡུག་ག་དེ་སྦེ་བྱུང་ནི་ཨིན་ན། ཨ་ནི་འདི་ཚུ་ཚར་གཅིག་ང་བཅས་བལྟ་ར་བལྟ་དགོ་པས་ཟེར། ང་ད་ལྟོ་གི་ལྟས་དང་ཆོ་འཕྲུལ་འདི་ཚུ་ལུ་བལྟ་བ་ཅིན་སེམས་ཅིག་སྡུག་སྟེ་གི་སྦེ་རྩ་དང་སྤུ་ལས་ར་འབད་མ་ཚུགས། ཁྱོད་ཀྱིས་ཚ་ཉེན་བཏོན་ཏེ་གི་སྦེ་སོང་ཞིནམ་ཨ་ནི་ཚུ་འབག་ཤོག་སྨ་རེ་ཟེར་སླབ་ད་ལུ། དེ་ལས་ཏེ་བདུད་མེ་བཟའ་འབུམ་སྐྱིད་འདི་གིས་ད་འབདན་གོ་སྐབས་ཅིག་ཐོབ་དོ་ཟེར་མནོ་བསམ་བཏང་སྦེ་ལགས་སོ། གནམ་མེད་ས་མེད་ལེགས་ཤོམ་མས་ཟེར། མ་གུས་གུས་སྐད་ར་འདྲཝ་མ་དགའ་དགའཝ་བཟོ། ཨ་ནི་སྦེ་ཚ་ཉེན་བཏོན་འགྱོ་ཞིནམ་སྦེ་དེ་ལས་ཏེ་བང་མཛོད་དགོས་འདོད་ཀུན་འབྱུང་ཟེར་ཡོད་ཟེར་མས། ཨ་ནི་གི་མཛོད་ནང་ལུ་ཚ་ཉེན་བཏོན་འགྱོ་སོང་ཞིནམ་མོ་གིས་ཏེ་མོ་བཏབ་ནི་གི་ཐགཔ་ཆེ་ཆུང་གཉིསཔོ་འདི་ཁོ་གིས་སླབ་དོ་བཟུམ་སྦེ་མེན་པར་དེ་ལས་ཏེ་བར་ན་སྐོམ་འདི་ལག་པ་གིས་བརྙབ་ཞིནམ་སྦེ་ཏེ་ལགཔ་གཡས་ལུ་གཡོནམ་ལུ་སྤོ་བཏང་པ་ར། དེ་ལས་གཡོནམ་གིས་གཡསཔ་ལུ་སྤྲོད། ཨ་ནི་སྦེ་འབད་མ་འབད་ཟེར་མི་ག་ར་འབད། དེ་ལས་ཁོ་ར་འདི་ད་བདུད་ཀླུ་བཙན་ཁོ་ར་དྲན་པ་ཉམས་ཨ་རུ་རུ་ད་གནམ་མེད་ས་མེད་ཅིག་ཧ་མ་གོ་ཡར་སོང་སྨོ་ཤིག་ལགས། དེ་ལས་ཨིན་རུང་ཏེ་བདུད་འབད་ནི་འདི་གིས་སྟོབས་ཤུགས་ནུས་པ་འདི་ཏེ་ཡལ་མ་ཡལ་བར་སྡོད་དོ་མས། ཏེ་གདོང་ཁ་ལུ་འོངམ་ད་ལུ་དགྲ་སྦེ་འོང་པ་ཅིན་དགྲ་གི་གདོང་ལེན་འབད་ནི་འདི་ལུ། དེ་ལས་ཏེ་ཆུ་གི་ཝ་དང་ཨེ་ཁུག་གི་འོག་ལས་མ་བཙུགས་ཟེར་ལ་སོགས་པའི་གི་ཆུ་གི་འོག་ལས་ཕར་འབག་འོང་། ཝ་གི་འོག་ལས་ཕར་ཨེ་ཁུག་གི་འོག་ལས་ཕར་བཙུགས་འབག་འོང་། དེ་ལས་མོ་རའི་གི་གདོང་ཁེབས་ཨ་ནི་གི་འོག་ལུ་བཙུགས། གདོང་ཁེབས་ཀྱི་ཕུ་འཐབ་སྟེ། དེ་ལས་རོ་ཁྱི་དམརཔོ་གི་འོག་ལས་བཙུགས། ཨ་ནི་སྦེ་མ་འབད་ཟེར་མི་འདི་ག་ར་འབད་འབད་ཞིནམ་ཏེ་མོ་གིས་གནམ་མེད་ས་མེད་བྱུང་ཟེར། ཡ་ལགས་སོ་ཟེར། ད་ནཱ་གིས་བཀའ་གནང་དོ་བཟུམ་སྦེ་ར་ང་གིས་ནཱ་འབག་ཐོན་ཡི་ཟེར། བདུད་ཀླུ་བཙན་གྱི་ལག་པར་སྤྲོདཔ་ད་ལུ་ཏེ་བདུད་ཀླུ་བཙན་གྱིས་ཧེ་མ་བཟུམ་སྦེ་ར་ཏེ་ཨ་ནི་མོ་བཏབ་ད་ལུ་དེ་ལས་རོགས་ཁོ་རའི་གི་བདུད་བཞི་གི་ལྷ་འདི་ཚུ་ཆ་མཉམ་པོ་ཁོ་རའི་གི་སྐྱབས་དང་མགོན་ཨ་ནི་མཛད་མི་གི་ཏེ་རོགས་བདུད་ཀྱི་ལྷ་དང་ཚུ་ཡོད་དོ་མས། ཨ་ནི་འདི་ཚུ་འབོ་སྟེ་གི་སྦེ་ཏེ་མོ་བཏབ་ད་ལུ་ཨ་རྟག་བཟུམ་ཚུན་ཚོད་འདི་གསལ་ཏོག་ཏོ་ཅིག་རྩ་དང་ཡང་འོང་མ་བཏུབ་ཟེར་མས། ཨིན་ས་ཅི་རུང་ར་རོགས་མོ་འདི་གི་ནང་ན་ལས་ཏེ་མོ་བཏབ་འདི་གི་དེམ་འདི་གནམ་མེད་ས་མེད་མ་པ་ལས་ར་བྱིན་རླབས་ཅན་ཟེར་སླབ་རུང་བཏུབ་པས། མ་འདྲཝ་ཅིག་ཡོད་ནི་འདི་གིས་ཏེ་རོགས་ཁོ་ར་ལུ་དགོ་མི་གི་ལུང་བསྟན་འདི་ཨ་ཙི་ཙི་ལེགས་ཤོམ་སྦེ་བབས་ཅི་ཨིན་ཟེར་མས་ལགས། ཧ་ལམ་ཅིག་མོ་འདི་ནང་ལས་གསལ་ཏོག་ཏོ་སྦེ་ར་ཐོན་ཡི་ཟེར་ཨིན་པས། དེ་འབདཝ་ད་ལུ་ཏེ་ད་ཨ་ནི་མོ་རྒཔོ་འདི་གིས་བཀབ་བཞག་བཞགཔ་སྦེ། དེ་ལས་ཏེ་སེམས་གསལ་ཏོག་ཏོ་མེད། ཨ་ནི་སྦེ་ངང་ལས་ཤི་རན་མི་ངང་ལས་ཏེ་ཨ་ནི་བཟུམ་ལྟས་ངན་པ་ཆགས་ཡོདཔ་ཅིག་ཁ་ལས་ཏེ་ རོགས་ལེགས་ཤོམ་སླབ་མི་འདི་ཚོགས་སླབ་དོ་བཟུམ་སྦེ་ཚོར། སོབ་འདི་ལེགས་ཤོམ་སླབ་དོ་བཟུམ་སྦེ་ཚོར་སྦེ་ཨ་ནི་བཟུམ་ལེ་ཤ་འབད་ནི་འདུག་པ་སྨོ་ལགས། རང་ལུ་སྟབས་མ་བདེཝ་བྱུང་ལས་མེན་ག་ལགས། ད་ཨ་ནཱ་མོ་ནང་ལས་ཐོན་མི་འདི་ཚུ་ལེགས་ཤོམ་སྦེ་ཐོན་རུང་ཁོ་གིས་ཨ་ཏི་འདི་མི་བདེ་མི་འོང་། ཏེ་འདི་ག་ཏེ་འོང་ནི་ཟེར་མི་གི་དེ་ལས་ཁོ་རའི་གི་སེམས་ཁོག་ལུ་ཨ་ནི་བཟུམ་གྱི་ཚོར་སྣང་འདི་ཚུ་ཤར་ཏེ་གི་སྦེ་འབད་ཞིནམ་ཏེ་བདུད་ཀླུ་བཙན་ཁོ་ར་ཨ་སྟབས་མ་བདེཝ་ཅིག་གནམ་མེད་ས་མེད་ཅིག་ག་ནི་མིན་ནུག་ཟེར། དེམ་ཅིག་འདི་ཏེ་རང་བཞིན་ཨིན་པས་ཟེར། སྐྱེས་པ་ཕོ་དམག་ལུ་འགྱོཝ་ད་ལུ་ཕར་མི་འབུམ་གཅིག་བསད་པ་ཅིན་རང་གི་གཟུགས་ཁ་ལུ་ཡང་ཏེ་མཚོན་ཆ་ཨ་ཙི་འདི་མ་པ་ལས་རེག་འོང་ཟེར་ཨིན་པས། ཏེ་ཨ་ནི་བཟུམ་སྦེ་དེ་ལུ་སྣང་དག་ཅིག་མི་འོང་ཟེར། ཁོ་ར་ཏེ་གནམ་མེད་ས་མེད་སེམས་དགའ་སྤྲོ་གི་ཐོག་ལུ་ག་ཅི་སྨོ་ཟེར་བ་ཅིན་ཏེ་མེ་བཟའ་འབུམ་སྐྱིད་འདི་གིས་ཨ་རྟག་དང་མ་འདྲ་བའི་གི་རྣམ་འགྱུར་ཨ་རྟག་དང་མ་འདྲ་བའི་ཁོ་གི་དགའ་བའི་གི་ཚིག་སླབ་པའི་ངང་ལས་ཏེ་ཁོ་གནམ་མེད་ས་མེད་སེམས་སྤྲོ་བ་འཕེལ་ཏེ་གི་སྦེ་འབད་ཞིནམ་ཏེ་ཁོ་ར་ཏེ་ལགཔ་འདི་གིས་ཕོཝ་འདི་ར་ཕུ་སྦེ་ཏེ་རྐངམ་ལགཔ་བརྐྱང་གང་བཀལ་སྦེ་ཏེ་ཨ་ནི་སྦེ་ཉལ་ཏེ་སྦེ་ཁ་ལས་ཨ་ཧ་ཧ་ཟེར་ཏེ་གནམ་མེད་ས་མེད་དགོད་བྲ་བའི་ལོ་རྒྱུས་མས། བདུད་ནག་པོའི་བསྟན་པ་དར་ངེས་རེད་ཟེར། བཀའ་གོང་མའི་དབུ་འཕང་སྨད་ངེས་རེད་ཟེར། ད་བདུད་ནག་པོའི་བདུད་ཀྱི་བསྟན་པ་འདི་དར་ར་དར་ནི་ཨིན་པས། དཀར་ཕྱོགས་ཀྱི་བསྟན་པ་འདི་ནུབ་ར་ནུབ་ནི་ཐད་རི་བ་རི་ཨིན་པས་ཟེར། ང་ཀླུ་བཙན་རྒྱལཔོ་འདི་སྐུ་ཚེ་བརྟན་ར་བརྟན་ནི་ཨིན་པས་ཟེར། ང་ལུ་མཐོང་སྣང་བཀྲ་མ་ཤིསཔ་ལྟས་ངན་པ་ཆོ་འཕྲུལ་ཨ་ནི་ཚུ་བྱུང་མི་འདི་སེམས་ཀྱི་ཆོ་འཕྲུལ་མས། དེ་ལུ་བདེན་འཛིན་མི་འོང་། དེ་ཚུ་ག་ར་ཏེ་ག་ཏེ་རིང་ནི་ས་ཟེར་ཨ་ནི་སྦེ་ཏེ་ཡ་མ་འབད་ཟེར་ཨིན་པས་ལགས། དེ་ལས་ཏེ་ལྷག་པར་དུ་ཧེང་སྐལ་ར་ཏེ་བློན་པོ་ག་དར་ཆོས་ཉིད་ད་འདི་ཁོ་ཡང་ཤི་ར་མེད་ག་ལས། དེ་ལས་ཏེ་ལྟས་མེད། ག་དར་ཆོས་ཉིད་འདི་གིས་ཁོ་ལུ་ལེགས་ཤོམ་སླབ་ཨིནམ་འདི་ཁོ་ཧ་མ་གོ་བར་བློན་པོ་ག་དར་ཆོས་ཉིད་ད་འདི་གནམ་མེད་ས་མེད་དགོངསམ་ཁྲེལ་ཙིགཔ་ཟ། ཁྱོད་འདི་ཤོབ་རྐྱབ་མས་ཟེར། ཁྱོད་ལྟས་ངན་ཨིན་པས་ཟེར། རོགས་མེ་བཟའ་འབུམ་སྐྱིད་ཀྱིས་སླབ་མི་འདི་བདེན་མས་ཟེར། ཞེ་ཁྱོད་འདི་ག་མི་གོ་མི་མི་ཕོ་རྒས་བྱ་ཡི་ལེབ་གུ་སྐྱེས་སྡོད་སྡོད་པའི་གི་ལོང་ཨིན་མས་ཟེར་ཨ་ནི་བཟུམ་སྦེ་གི་སླབ། དེ་ལས་ཏེ་བློན་པོ་ག་དར་ཆོས་ཉིད་འདི་ཁོ་ལས་དེ་ལས་ཏེ་དགོངས་པ་བཏོན་བཏང་དོ་ཟེར་ཨིན་མས་ལགས། ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་ཁོ་ར་ཏེ་གནམ་མེད་ས་མེད་ཉམས་སྤྲོ་དགའ་བའི་ཚུལ་གྱིས་སྦེ་ཏེ་བཞེས་སྒོ་འདི་ར་ཟ། ཞག་འདི་ར་ཉལ། ཕོཝ་འདི་ར་ཕུ། རྐངམ་ཕར་ཁ་བརྐྱང་ལགཔ་རྐངམ་ཕར་ཁ་བརྐྱང་ལགཔ་ཚུར་ཁ་བརྐྱང་ཟེར་ན་མ་ཤེས། ད་ཨ་ནི་སྦེ་སྡོད་ཅི་ཟེར་ཨིན་མས་ལགས། དེ་ལས་ཏེ་ཨ་ནི་ནང་ལུ་ཁོ་གིས་མངོན་ཤེས་འདི་གིས་མཐོང་ནི་བཟུམ་མཐོང་ནི་བཟུམ་སྦེ། ཏེ་ལྷག་པར་དུ་ཨ་ནི་ཁོང་གི་འཕྲུལ་གྱི་ཐབས་མོ་མ་འཕྲུལ་གྱི་ཐབས་འདི་གི་ནང་ན་ལུ་བལྟཝ་ད་ལུ་ད་ཨ་ནི་འདི་མཐོང་དོ་མས། ཏེ་ནཱ་ཕོ་བྲང་གི་ནང་ན་ལུ་ག་ཅི་ཡོད་ག་འདི་ག་ཁ་གི་ཁུ་ག་ཡོད་ཚད་ཅིག་ད་ཨ་ནི་ནང་ལུ་དེ་ལས་ཏེ་ང་བཅས་ར་ནཱ་གི་ཀེམ་ར་ནང་ལུ་ཤར་དོ་བཟུམ་སྦེ་ཨ་ནི་སྦེ་ཤར་དོ་དོ་ཨིན་དོ་མས་ལགས། ད་ཨ་ནི་འབད་ནི་འདི་གིས་ར་མེ་བཟའ་འབུམ་སྐྱིད་འདི་གིས་གེ་སར་འདི་འབགཔ་ད་ལུ་ཏེ་ས་གི་དོང་བརྐོ་དོང་གི་འོག་ནང་ལུ་འབྲུ་བླུག། འབྲུ་གི་ཁ་ལུ་ག་ཅི་ཟེར་ན་ཅིག་བཀལ་ཟེར་འབད་དགོ་མི་འདི་ར་ཨ་ནི་མས། ད་ཨ་ནི་ནང་ལུ་ཏེ་བློ་ཅིག་མ་བདེ་བར་དོ་རུང་ཐབས་འདི་ཐུབ་པའི་ནང་ལས་སྦེ་བལྟཝ་ད་འབད་བ་ཅིན་མཐོང་མས་ཟེར་མས། ཏེ་གེ་སར་འདི་ཁོ་གིས་མཐོང་ཅི་ཟེར་མས་ཏེ། དེ་ལས་ག་དེ་སྦེ་མཐོང་ཅི་ཟེརཝ་ད་ལུ་འབད་བ་ཅིན་དེ་ལས་ཏེ་ཁོ་ཇོ་རུ་ནག་པོ་འདི་ཏེ་ལྟག་ལས་མར་ལུ་བྱ་དང་བྱིའུ་གནམ་མེད་ས་མེད་སྤུ་བཏོག་བཞག་ནི་འདི་གིས་ཏེ་གེ་སར་གྱི་མགུ་ལས་མར་ལུ་བྱ་དང་བྱིའུ་ཟེརཝ་ཅིག་གིས་གནམ་མེད་ས་མེད་མཆུ་ཏོ་རྐྱབ། གནམ་མེད་ས་མེད་འཚུབ་ཨ་ནི་སྦེ་སྤུ་འདི་སྡོད་ས། འོག་ལས་འབུཔ་བཏགས་ཏེ་གི་སྦེ། དེ་ལས་ཏེ་རྣམ་ཅོ་གཡས་དང་གཡོན་ལུ་གནམ་མེད་ས་མེད་རྣག་དང་ཁྲག་ཨ་ནི་ཐོན། དེ་ལས་ཏེ་བྱིན་ལོ་གཅིག་གི་འོག་ལས་བྱིན་ལོ་གཡས་དང་གཡོན་ཆ་ལས་རོ་ཁྱི་དང་ས་ས་མོ་གི་ལུག་གི་ཤི་དང་ག་ཅི་ན་ཅིག་གི་ཟེར་ནམ་ཅིག་བཀལ་བཞག་སྟེ་མེན་ན་ལགས། ཨ་ནི་འབད་ནི་འདི་གིས་ད་ཨ་ནི་སྦེ་མཐོང་དོ་ཨིན་པས། རོ་ཁྱི་དང་གཡས་དང་གཡོན་ལས་རོ་ཁྱི་དང་ཕག་གིས་ཟ། དེ་ལས་ཏེ་རི་སྦོམ་སྦོམ་གྱི་ཕར་ལོགས་རི་སྦོམ་སྦོམ་གསུམ་གྱི་ཕར་ལོགས་རྒྱ་མཚོ་སྦོམ་ཅིག་གི་འོག་ལུ་འདི་ཆེ་སི་སི་སྦེ་ཨ་ནི་སྦེ་སྡོད་ས་མཐོང་ནུག་གསུངས་ཡི། ཁོ་གིས་ཨ་ནི་སྦེ་མཐོང་ཅི་ཟེར་མས། ཏེ་མོ་གིས་ཨ་ནི་སྦེ་འབག་བཞག་ནི་འདི་གིས། དེ་ལས་ཏེ་སྨན་དུག་ལུ་འགྱུར་ཟེར། བྱེམ་ནག་ལུ་འགྱུར་ཟེར། དེ་ལས་ཨོ་ལ་གུ་ལུ་སྐྱ་ཀ་མ་གི་ཚུན་ཚོད་ཟེར། དེ་ལས་ཨ་ནི་ང་འདྲོག་དགོཔ་ཅིག་རྩ་ལས་མིན་འདུག་ཟེར། ད་ཇོ་རུ་ནག་རྫོང་འདི་ཏེ་ཁོ་ཨ་ནི་སྦེ་འདི་ཆེ་སི་སི་ཅིག་ལུ་འགྱུར་སོ་ལོ་ཟེར། རྒྱ་མཚོ་གི་འོག་ལུ་རི་སྦོམ་གསུམ་གྱི་སྦུག་ལུ་གཡས་ལས་ཕར་བ་ཟ། གཡོན་ལས་རོ་ཁྱི་གིས་ཟ། སྟེང་ལས་མར་བྱ་འདི་ཚུ་གིས་སྤུ། དེ་ལས་ཏེ་འོག་ལས་འབུཔ་བཏགས། རྣམ་ཅོ་གཡས་དང་གཡོན་ལུ་ཕར་ཁྲག་ཐོན། དེ་ལས་ཏེ་ཨ་ནི་སྦེ་ཏེ་ཉམ་ཐག་སི་སི། དེ་ལས་ཏེ་མ་དགའ་སི་སི་ཐག་ས་མེད་པའི་མཐོང་ཞིནམ་ལས་དེ་ལས་ཏེ་ཁོ་འདྲོག་ནི་འདི་ཁོང་འདི་གེ་སར་ལུ་འདི་འདྲོག་མས་པ་ནཱ་ས་གོ་ལས། ད་ཨ་ནི་འབད་ནི་འདི་གིས་དེ་ལས་ཏེ་ཁོ་སེམས་བློ་བདེ་བག་སྦེ་ད་འབདན་ཨོ་ལ་གི་གུ་ལུ་སྐྱ་ཀ་མ་གི་ཚུན་ཚོད་ཟེར། དེ་ལས་དེ་བཟུམ་སྦེ་སྨན་དུག་ལུ་མ་འགྱུར་ཚུན་ཚོད་བྱེམ་འདི་ཚུ་ལུ་ས་ཁ་གི་བྱེམ་འདི་ཚུ་ཏེ་ནད་ནང་དང་ཆུམ་ཨ་ནི་ཚུ་ལུ་མ་འགྱུར་ཚུན་ཚོད་ནང་འཁོད་ལུ་ང་གེ་སར་འདྲོག་དགོཔ་ཅིག་རྩ་དང་སྤུ་ལས་ར་མིན་འདུག་ཟེར། ད་ཁོ་ང་ལུ་ལཱ་མི་ཁེལ་ནི་མས་ཟེར། དེ་ལས་ཏེ་ཁོ་ལུས་བདེ་སེམས་དགའ་བློ་ཏེ་སྤྲོ་བ་སྦེ་ཨ་ནི་བང་ཆགས་ཏོག་ཏོ་སྦེ་ཕོཝ་འདི་ར་ཕུ། དེ་ལས་ཏེ་གདོང་ག་ར་ཏེ་གཉེར་མ་གིས་གང་ཐང་ཀུ་གིས་གང་སྦེ་ཏེ་ཁོ་ར་ཉལ་ས་གི་མལ་ཆ་འདི་ནང་ལུ་ཏེ་སྤྲོ་བ་སྦེ་ཏེ་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་ དེ་ལས་ཏེ་མེ་བཟའ་འབུམ་སྐྱིད་འདི་བློ་བདེ་ར་ཡི་ཟེར་མས། ད་འབདན་འདི་ཀླུ་བཙན་འདི་གིས་ཧ་མ་གོ་ཡི་སྨ་རེ་ཟེར། ང་གེ་སར་འབག་བཞག་མི་འདི་ཁོ་གིས་ཤེས་ད་གི་ཏོ། ཁོ་གིས་མོ་མ་ཁྲུས་ཀྱི་ཐབ་འདི་ནང་ལུ་གཤགས་ཤིག་གི་ཏོ་ཨ་ནཱ་ལུ་མཐོང་ད་གི་ཏོ་ཚ་གྱང་ལང་སྡོད་ནི་ཨིན་ཟེར། ད་ངེ་གི་བྱ་བ་ལམ་འགྲོ་འདི་འགྱོ་ནི་ཨིན་པས་ཟེར་ཏེ་མོ་བློ་བདེ་ཡི་ཟེར་མས། ཏེ་བདུད་ཀླུ་བཙན་གྱིས་ཨ་ནི་སྦེ་སླབ་སླབ་མས། ཁྱོད་ཇོ་རུ་འདི་ལུ་འདྲོག་མི་དགོ་པས། ཁོ་ཨ་ནི་སྦེ་ཉམ་ཐག་སྡོད་ནུག་ཟེར། ཏེ་ཁོ་ང་བཅས་ལུ་གནོདཔ་བཀལ་ནི་ག་ཅི་རུང་ཁོ་ར་ཨ་ནི་སྦེ་ཉམ་ཐག་སྡོད་ནུག་ཟེར། ད་ཨ་ནི་སླབ་ད་ལུ་ཏེ་བདུད་མོ་མེ་བཟའ་འབུམ་སྐྱིད་འདི་བློ་བདེ་སྦེ་འབད་ཞིནམ་ད་དེ་ལས་ཏེ་ད་དེ་སྦེ་མི་བཏུབ། ད་འབདན་ད་ཡི་དམ་ལྷ་མཁའ་འགྲོ་གི་ལུང་བསྟན་དང་འཁྲིལ་ཏེ་གི་སྦེ་ད་བདུད་འདི་ཚང་ངེ་བཏོན་ཏེ་ར་དམ་ལུ་བཏགས་དགོ་ཟེར། ད་དོ་རུང་ཁོ་ལུ་དྲི་དགོཔ་ལེ་ཤ་ཡོད། ཨ་ནི་འདི་ཚུ་རིམ་པ་བཞིན་དུ་དྲིས་མ་འབད་བ་ཅིན་ད་མ་ལཱ་འགོ་བཙུགས་བཞག་སྦེ་མཇུག་བསྡུ་མི་ཚུགས་འོང་ཟེར་མནོ་བསམ་བཏང་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་དོ་རུང་མོ་གིས་ཏེ་བདུད་ཀླུ་བཙན་རྒྱལཔོ་འདི་ལུ་ཏེ་ལོ་རྒྱུས་དེ་སྦེ་སླབ་ཅི་ཟེར་ཨིན་མས་ལགས། དོ་རུང་མོ་གིས་འཕྲུལ་འཁོར་རྣམ་པ་18་བསྒྱུར་ཞིནམ་དེ་སྦེ་སླབ་ཅི་ཟེར་མས། ད་ཀླུ་བཙན་རྒྱལ་པོ་ཟེར། ད་ང་ཡང་བློ་བདེ་ཡི་ཟེར། ང་བདུད་ཀྱི་ཡུལ་ལུ་ལྷོད་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ནང་འཁོད་ལུ་ངེ་གི་སེམས་འདི་ཀླུ་བཙན་རྒྱལཔོ་ཁྱོད་མ་གཏོགས་ཅིག་ལུ་མི་ཕུད་རྡོག་ཅིག་ཕོ་རྒས་ཕུད་རྡོག་ཅིག་ལུ་ར་ངེ་གི་སེམས་འདི་ཤོར་མ་མྱོང་ཟེར། ངེ་གི་སེམས་འདི་ཁྱོད་ར་མནོ་བསམ་བཏང་སྡོད་སྡོདཔ་ཨིན་ཟེར། ཨིན་རུང་ར་ད་ལྟོ་ཚུན་ཚོད་ཀྱི་ནང་ན་ལུ་ཏེ་ང་གིས་ཁྱོད་ལུ་གནམ་མེད་ས་མེད་དགའ་བའི་རྣམ་འགྱུར་འདི་མ་སྟོན་མི་འདི་ང་བཅས་བུམོ་ཟེར་མི་འདི་དགྲ་ལུས་ལུ་བཏགས་སྡོདཔ་ཨིན་ཟེར། སོ་འདི་བསོད་ནམས་དམན་པའི་གི་རྒྱུ་མཚན་གྱིས་སྦེ་ང་གིས་ཁྱོད་ག་དེ་སྦེ་ཐོབ་ཚུགས་ག་ཟེར། ད་མ་ང་གིས་ཁྱོད་ལུ་དགའ་བའི་རྣམ་འགྱུར་སྟོན། ངེ་གི་སེམས་འདི་ཕངས་སེམས་མེད་པར་ཁྱོད་ལུ་སྤྲོད་ཚར་ཡི་གི་ཤུལ་མ་ལུ་ཁྱོད་ཀྱིས་ང་ལུ་དགའ་མ་བཏུབ་བཟུམ། ཁྱོད་ཀྱིས་ང་ལུ་ཡ་འབད་མ་བཏུབ་བཟུམ། ང་གིས་ཁྱོད་ཐོབ་མ་བཟུམ་བཟུམ་འབད་བ་ཅིན་ང་ཧེ་མ་ལས་ནཱ་ང་ར་ཕམ་ཟེར་མི་གཉེན་ཉེ་བོ་ཟེར་ག་དེ་མེད་པར་གནམ་མེད་ས་མེད་སེམས་འཁྲུལ་འོ་བརྒྱལ་ཐང་ཆད་སྡོད་པས་ཟེར་སླབ་སོང་པ་གིས། ད་ཨ་ནི་ལས་བརྟེན་པའི་གི་སྡུག་བསྔལ་འདི་ང་ཕོག་ཤོར་བ་ཅིན་འདི་ང་གིས་བཟོད་ར་མི་ཚུགས་ནི་མས་ཟེར་མནོ་བསམ་བཏང་། ཏེ་ཨ་ནི་སྦེ་ང་གིས་ཁྱོད་ལུ་དགའ་བའི་རྣམ་འགྱུར་མ་སྟོན་པར་ཨིན་རུང་ངེ་གི་ནང་སེམས་ཁོག་ལས་ཀྱི་སེམས་འདི་ང་གིས་ཁྱོད་ག་དེ་སྦེ་ར་ཐོབ་ཚུགས་ག་ཟེར་མནོ་བློ་མ་བདེ་ཁག་ཁ་སྦེ་ར་སྡོད་ཅི་ཨིན་ཟེར། ད་ད་རེས་ལས་འབད་བ་ཅིན་འབདན་ཏེ་ངེ་གི་སེམས་ཁ་ལས་དོགས་པ་ག་ནི་མེདཔ་ཐལ་ཅི་ཨིན་ཟེར། ད་ངེ་གི་ཚེ་གཅིག་ལུས་གཅིག་གི་གཏན་གྲོགས་འདི་ད་ཨ་ནི་སྦེ་ཏེ་བདུད་ཀླུ་བཙན་རྒྱལཔོ་ཁྱོད་ར་ར་ཨིན་སྨ་རེ་ཟེར། ད་ཨ་ནི་གི་ལོ་རྒྱུས་འདི་ཚུ་ཆ་ཚང་སྦེ་ད་ཨ་ནི་སྦེ་སླབ་ཞིནམ་ཏེ་ད་ཨ་ནཱ་བ་དེ་ལས་ཏེ་བདུད་ཀླུ་བཙན་རྒྱལ་པོ་ཏེ་བལ་ནང་ར་ཧེ་མོ་གི་ཁ་ནང་ལུ་འཇིམ་སྟེ་གི་སྦེ་ད་ཨ་ནི་སྦེ་སྡོདཔ་ད་ལུ་ཏེ་ཁོ་ཡང་མོ་ལུ་གནམ་མེད་ས་མེད་ཡིད་ཆེས་ཡིད་འདྲོངས་ཏེ་གི་སྦེ་ཏེ་བློ་བདེ་བག་ཕབ་སྦེ་སྡོད་ཅི་ཟེར་མས། ད་ཨ་ནཱ་ལུ་ཏེ་མོ་གིས་རིམ་པ་བཞིན་དུ་སྦེ་ཏེ་མཛེས་པའི་རྣམ་འགྱུར་གྱི་ཐོག་ལས་སྦེ་འབད་ཞིནམ་ཏེ་བདུད་ཀླུ་བཙན་རྒྱལཔོ་འདི་ལུ་ཏེ་ལོ་རྒྱུས་ཅིག་དྲིས་ཟེར་ཨིན་པས། ཏེ་ང་གིས་གོ་དོ་བཟུམ་ཅིག་འབད་བ་ཅིན་བདུད་ཀླུ་བཙན་ཁྱོད་ལུ་སྲོག་གི་ཁུ་བ་18་ཡོད་ཟེར་གོ་ཡི་ཟེར། ད་ཨ་ནི་སྲོག་གི་ཁུ་བ་18་ཡོད་ས་ལས་གཅིག་ར་སྲོག་གི་ཁུ་བ་18་ལས་གཅིག་ར་ཕར་གཅིག་བཏང་མ་ཚུགས་ཟེར་ཅི་རུང་ར་ཁྱོད་མི་ཤི་ཟེར་ཨིན་པས། དེ་བདེན་ག་ཟེར། ད་ཨ་ནི་ཡོད་པ་ཅིན་འདི་ཏེ་ང་ཡང་མེ་བཟའ་འབུམ་སྐྱིད་ང་ཡང་གནམ་མེད་ས་མེད་སྲོག་འདི་བསོད་ནམས་འབག་འོང་ཟེར་རུང་ཨ་ནི་ཨིན་མས་ཟེར། ད་ངེ་གི་རྨགཔ་ངེ་གི་གཉེན་གྲོགས་ཁྱོད་བཟུམ་ཅིག་ཐོབ། ཏེ་ང་ཨ་ནི་སྦེ་དགའཝ་དང་སྐྱིདཔ་སྦེ་སྡོད་ནི་ཡོད་པའི་ཁར་ལུ་ཏེ་ཁྱོད་ལུ་གནོདཔ་ག་གིས་བཀལ་མ་ཚུགས་པ་ཅིན་ཏེ་ང་དགའ་ཤོས་ར་དེ་ཨིན་པས་ཟེར། ཏེ་ང་ཁྱོད་ལུ་དགའ་བ་དང་བརྩེ་བ་བྱིན་ཚརཝ་ད་ལུ་ཁྱོད་ལུ་ཏེ་དེ་བཟུམ་གྱི་རྐྱེན་དང་བར་ཆད་བྱུང་སོང་པ་ཅིན་ང་ཧེང་སྐལ་ར་སྡུག་ནི་ཨིན་པས། ཏེ་དེ་འབད་ནི་འདི་གིས་ཁྱོད་ལུ་ཨ་ནི་སྲོག་གི་ཁུ་བ་18་དེ་ལས་གཅིག་ར་མ་ཤི་ཟེར་ཅི་རུང་ར་ད་ཨ་ནི་སྦེ་ཨིན་ཟེར་མས། དེ་བདེན་ག་ཟེར། དེ་ཡོད་ག་ཟེར། ཨ་ནི་སྦེ་དྲིཝ་ད་ལུ་ཏེ་མོ་གིས་དེ་ལས་ཏེ་ག་ནི་སླབ་མི་བཏུབ་པས་ཟེར་མས། ག་ནི་སླབ་མ་བཏུབ་པར་དེ་སྦེ་སྡོད་མས་ཟེར་མས་ཀླུ་བཙན་འདི་གིས། ཏེ་མོ་གིས་ཏེ་དོ་རུང་ཁོང་གི་གདོང་ལྟ་ལགཔ་བཟུང་། དེ་ལས་ཏེ་གདོང་ལྟ། དེ་ལས་ཏེ་མོ་གིས་གནམ་མེད་ས་མེད་ཏེ་མིག་ཏོ་ནང་ལས་མིག་ཆུ་ཡང་ཐོན། དེ་ལས་ཏེ་ཨ་ནི་བཟུམ་སྦེ་ཏེ་གནམ་མེད་ས་མེད་ཅིག་གི་ཐོག་ལས་སྦེ་འབད་ཞིནམ་ཨ་ནི་སྦེ་བལྟཝ་ད་ལུ་ཏེ་ཀླུ་བཙན་རྒྱལཔོ་འདི་དུས་ཚོད་དེ་ལུ་རན་ཏེ་གི་སྦེ་གཞན་བདུད་ཀླུ་བཙན་རྒྱལཔོ་འདི་གི་སེམས་ཁ་ལུ་ཏེ་སྙིང་རྗེ་ཟེར་མི་འདི་འོང་ནི་ར་མེད་ཟེར་མི་འདི་བསད་ནི་བརྡུང་ནི་དྲང་ནི་ཤ་ཟ་ནི་ཁྲག་འཐུང་ནི་ཨ་ནི་བཟུམ་སྦེ་མ་གཏོགས་ཅིག་ལུ་ཏེ་སེམས་ཅན་ལུ་སྙིང་རྗེ་ལོ་བྱང་ཆུབ་ཀྱི་ལོ་སེམས་ལུ་སེམས་མི་ཚུགས། ག་དེ་སྦེ་སྙིང་རྗེ་ཏོག་ཏོ་མཇུག་མ་ནམ་མཁའ་ལྟོ་ཁྲག་ཁོ་ར་གིས་ཨ་ནི་སྦེ་འཐུང་ཟ་མི་མི་མེད་པ་ཏེ། གནམ་མེད་ས་མེད་ཟུག་རྐྱབ་རིང་གི་འདི་ཁོ་གནམ་མེད་ས་མེད་རྒྱུད་དྲགས་ཡི་ཟེར་མས་པ་ལགས། ཁོ་གིས་ཤ་ཟ་མ་ཤིཝ་ལས་ར་ཏེ་ཁོ་ལགཔ་རྐྱབ་ཕོག་ནི་མཇུག་མ་བཏོན་ཟ་ཡི་ཟེར་མས། ཨ་ནི་ཟཝ་ད་ལུ་མི་ག་དེམ་ཅིག་ཟུག་རྐྱབ་ཨ་ནི་སྦེ་རྒྱལ་རི་མར་རི་འགྱོཝ་ད་ལུ་ཨ་ནི་རིང་གི་འདི་ཁོ་ཧེང་སྐལ་ར་སྤྲོ་བ་ལེན་ཏེ་གི་སྦེ་གནམ་མེད་ས་མེད་རྒྱུད་དྲགས་ཨ་ནི་སྦེ་སྡོད་མི་ཅིག་ཨིན་མས་ཏེ། ད་ཨ་ནི་དུས་ཚོད་རན་མི་ངང་ལས་བདུད་ཀྱི་སེམས་ཁ་ལུ་ཡང་སྙིང་རྗེ་ཅིག་འོང་དོ་ཏེ། ཏེ་མོ་གིས་ཨ་ནི་སྦེ་སྙིང་རྗེ་སི་སི་སྦེ་ཨ་ནི་སྦེ་སླབ་པའི་སྒང་ལས་དེ་ལས་ཏེ་མོ་གིས་འབད་མི་གི་འཕྲུལ་འཁོར་འདི་བལྟ་སྟེ་ཁོ་གནམ་མེད་ས་མེད་ཡིད་ཆེས་སྐྱེས་ཏེ་གི་སྦེ་འབད་ཞིནམ་ཏེ་ཁོ་གི་སེམས་ཁ་ལུ་མོ་གནམ་མེད་ས་མེད་ཤ་ཚ་ཧིང་ཚ་ཅིག་སྐྱེས་འོང་སྟེ་མོ་གི་སེམས་ཁ་ལུ། དེ་ལས་ཏེ་བདུད་ཀྱི་སེམས་ལས་ནམ་ཡང་སྐྱེ་མ་འོང་མི་གི་སྙིང་རྗེ་ ཁ་ལས་ར་སླབ་མ་ཚུགས་མི་གི་སྙིང་རྗེ་ཅིག་སེམས་ཁ་ལུ་ཤུགས་སྦེ་སྐྱེ་འོང་ཡི་ཟེར་མས་ལགས། ད་ཨ་ནི་ལས་དེ་ལས་ཏེ་བདུད་ཀླུ་བཙན་འདི་གིས་ཏེ་མོ་ལུ་སླབ་ཅི་ཟེར་མས། ང་བཅས་བཟུམ་ཅིག་འབད་བ་ཅིན་ཝའི་ཨའི་ཟེར་བུམོ་མནོ་བསམ་བཏང་ནི་ལེགས་ཤོམ་ཡོད་མི་གི་བསམ་པ་བཟང་དྲགས་ཏེ་ཨ་ནི་ཁྱོད་ལུ་ང་གིས་ཧིང་གཏམ་ཟེར་མི་འདི་གཞན་དེ་བཞིན་ད་ལྟོ་ཚུན་ཚོད་ནང་འཁོད་ལུ་ངེ་གི་སྲོག་གི་ཁུ་བ་18ཀྱི་སྐོར་ལས་ང་ར་རྐྱངམ་གཅིག་གིས་མ་གཏོགས་ཅིག་ལུ་ནང་ཆུང་ཤོས་ང་ར་གི་ཕམ་ལུ་ཡང་མ་སླབ་ཟེར། ངེ་གི་ཕམ་གྱིས་ང་ལུ་ཨ་ནི་བཟུམ་གྱི་སྲོག་གི་ཁུ་བ་18ཡོད་ཟེར་མི་གི་ལོ་རྒྱུས་འདི་ཕམ་གྱིས་མི་ཤེས་ཟེར། འདི་གནམ་མེད་ས་མེད་ཉེན་ཁ་གི་བློ་ཨིན་ཟེར། ད་མ་རང་གི་ཕམ་གྱིས་རོགས་ཀྱི་ཁ་ཉན་ཨ་ནི་སྦེ་རང་ལུ་གནོད་བསྐྱལ་འོང་ཟེར་མནོ་སྟེ་གིས་སྦེ་ཨ་ནི་ངེ་གི་སྲོག་གི་ཁུ་བ་18ཀྱི་ལོ་རྒྱུས་འདི་ང་གི་ཕམ་ལུ་ཡང་མ་སླབ། ཕམ་གྱིས་མི་ཤེས་ཟེར། ད་ད་རེས་ང་གིས་ཁྱོད་ལུ་ཆ་ཚང་སྦེ་སླབ་གེ་སྨ་རེ་ཟེར། ད་ཡོད་ནི་འདི་ང་ལུ་སྲོག་གི་ཁུ་བ་18ཡོད་ཟེར། དེ་འབདཝ་ད་ལུ་ཨ་ནི་སྲོག་གི་ཁུ་བ་18ཡོད་ཟེར་ཅི་རུང་ར་ཧེ་མ་ཧེ་མ་གེ་སར་རྒྱལཔོ་འདི་ཡར་མགུ་ལས་ཐོན་ཡི་པ་སྨོ་ལགས། ཏེ་ཕར་གླིང་དཀར་སྟོད་ལུ་སེང་ལྕམ་འབྲུག་མོ་འདི་དེ་ལས་ཏེ་རྒྱལཔོ་སྦེ་བཞག་སྦེ་དེ་ནང་ལུ་རྩེད་ཟེར་ཅིག་འགྲན། ད་ཨ་ནི་སེང་ལྕམ་འབྲུག་མོ་འདི་ཐོབ་ནི་གི་དོན་དག་ལུ། དེ་ལས་ལོག་སེང་ལྕམ་འབྲུག་མོ་འདི་ཐོབ་སོངམ་ད་ལུ་དེ་ལས་དེ་ནང་གི་ཏེ་གླིང་དཀར་སྟོད་ཀྱི་མི་ག་ར་རྒྱལཔོ་ལས་འགོ་བཙུགས་མི་སེར་ཉམ་ཆུང་ཚུན་ཚོད་གཅིག་ཁར་འཛོམས་ཏེ་གིས་སྦེ་ཏེ་དགའ་སྟོན་རྟེན་འབྲེལ་རྩིས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ལྷ་འདྲེ་མི་གསུམ་སྤྱོད་ལམ་གཅིག་ཟེར་ཏེ་ང་བཅས་ཀྱིས་འབད་ཚེ་ཁོང་མ་མཐོང་མི་ཏེ་ཁོང་ཡང་ཨ་ནཱ་ལས་ཚུར་ལུ་འོང་སྟེ་ལྟདམོ་ལྟ་ཨ་ནི་སྦེ་སྡོད་དོ་ཨིན་མས་པ། ཏེ་ཨ་ནི་འབད་ནི་འདི་གིས་རེ་སླབ་ནི་འདུག་པ། ཏེ་སྨོ་ལགས། རོགས་ཀྱིས་ཁྱོད་ཀྱིས་ངེ་གི་ཁྱིམ་འདི་བཏང་དོ་ལོ། ང་ནཱ་སྡོད་ས་ཨ་ནི་ཨིན་ལོ་ཟེར་མོ་བཏབ་ད་ཐོན་མི་འདི་ཨ་ནི་ཚུ་ཨིན་མས་ལགས། ཏེ་ག་དེ་སྦེ་ཨིན་རུང་ར་ད་ཨ་ནི་ཡོད་མི་འདི་ཧེ་མ་ཏེ་སེང་ལྕམ་འབྲུག་མོ་འདི་གླིང་གི་ཇོ་རུ་འདི་གིས་ཁོ་གིས་ཐོབ་སྟེ་གིས་སྦེ་ད་ཨ་ནི་ནང་ལུ་ཏེ་དགའ་སྟོན་འབད་བའི་སྐབས་སུ་ལུ་ཏེ་ཐོག་ཡར་སྤྱི་དཔོན་རྒྱལཔོ་མན་ཆད་དམའཝ་མར་ལུག་རྫིཔ་ར་རྫིཔ་ཅིག་ཡན་ཆད་ལུ་ཏེ་ཨ་ནཱ་ག་ར་འཛོམས། དགའ་སྟོན་འབད་རྟེན་འབྲེལ་རྩིས། ད་ཨ་ནི་གི་སྐབས་སུ་ལུ་ཏེ་ག་ར་འཛོམས། ལྷ་དང་མི་ག་ར་འཛོམས་འབདཝ་ད་ལུ་ཏེ་བདུད་འདི་ང་ཡང་ད་རེས་ཕི་ནང་གི་ཨ་ནི་བལྟ་སྟེ་གིས་སྦེ་ཚར་གཅིག་བལྟ་བར་འགྱོ་དགོ་པས་ཟེར་མནོ་བསམ་བཏང་། དེ་ལས་ཁོ་ཡང་ལྟདམོ་དང་དགའ་སྟོན་འདི་བལྟ་བར་འགྱོ་མནོ་བསམ་བཏང་ཡི་ཟེར་མས། དེ་འབདཝ་ད་ལུ་ང་རའི་གི་རང་གཟུགས་ངོ་མ་སྦེ་སྟོན་ཡར་སོང་པ་ཅིན་ང་ར་ལུ་ཡང་བར་ཆད་སྟབས་མ་བདེཝ་ཐོན་འོང་། ཕར་ལུ་ཡང་སྟབས་མ་བདེཝ་ཐོན་ཟེར་མནོ་སྟེ་ཁོ་གིས་ཕར་གནགཔོ་ཅིག་ལུ་སྤྲུལ་སྦེ་ཨ་ནི་སྦེ་སོང་སོངམ་ཨིན་ཟེར་ཨིན་མས་ལགས། ཙང་ཙང་ཨ་ནི་ལྟདམོ་བལྟ་བར་འགྱོཝ་ད་ལུ་ཇོ་རུ་གེ་སར་རྒྱལཔོ་འདི་མས། དེ་ཁར་ཁོ་གི་མཚན་འདི་གེ་སར་རྒྱལཔོ་ཟེར་མི་སླབ་པ། གླིང་གི་ཇོ་རུ་ཟེར་སླབ་མས། ཨ་ནི་ཇོ་རུ་བསྟེན་ནི་འདི་གིས་ང་མཐོང་སྟེ་གིས་སྦེ་ཨ་ནི་ཁོ་གི་གཟུགས་ཁ་ལུ་དེ་ནི་འུར་རྡོ་འཕར་བ་སྟོང་འཁོར་ཟེར་ཨ་ནི་འདི་ཐེངས་མ་གཅིག་འུར་རྡོ་རྡོ་ཆ་ཁྱབ་མས། འཕརཝ་ཅིག་མེན་མནོ་སྟེ་ཨ་ནི་འུར་རྡོ་ཁ་ལུ་རྡོ་བཀལ་སྦེ་ཁོ་གིས་གླུ་བྱིནམ་ད་ལུ་ཨ་ནི་ངེའི་དཔྱལཝ་གི་སྦུག་ལུ་ཡོད་མི་གི་གཞན་ཨ་ནཱ་ལུ་འོད་ཅིག་ཡོད་ཟེར་མས། ངེའི་དཔྱལཝ་གི་སྦུག་ལུ་འོད་ཅིག་ཨ་ནི་འོད་དེ་མེ་ལོང་བཟུམ་ཅིག་ཡོད་ཟེར་མས། ཨ་ནི་གི་སྦུག་ལུ་ཕོག་སྟེ་གིས་སྦེ་ག་ཏེ་གུ་ཏེ་ཟེརཝ་མེད་པར་ཕྲང་ཕྲང་ས་ར་ཨ་ནི་ངེ་གི་དཔྱལཝ་གི་སྦུག་ལུ་འོད་མེ་ལོང་བཟུམ་ཅིག་ཡོད་མི་འདི་གུ་ཕོག་སྟེ་གིས་སྦེ་དེ་ལས་ཏེ་ཏང་ཧིང་བཟུམ་ཅིག་ག་ཟེར་ཏེ་རྟ་ཡི་མཇུག་མ་བཟུམ་ཨ་ནི་ཏེ་ཁྲག་ཐིགས་འབུབ་བཟུམ་ཅིག་ཐོན་ཏེ་གིས་སྦེ་སྲོག་གི་ཁུ་བ་18ལས་གཅིག་མ་གཏོགས་གཅིག་གཞན་ག་ར་ཨ་ནི་ཁ་ལུ་ཉམས་ཏེ་གིས་སྦེ་ཨ་ནི་ཁ་ལུ་བཅད་བཏང་ཚར་ཡི་ཟེར་མས་ལགས། དུས་ཚོད་ཨ་ནི་གི་སྐབས་ལས་ར། དེ་འབདཝ་ད་ལུ་གེ་སར་གྱིས་ཨ་ནི་ང་ཨིནམ་མི་ཤེས་ཟེར་མས་ལགས། ད་ཨ་ནི་གླུ་བྱིན་ཅིག་ཏེ་ཕར་འདི་གིས་བྱོག་ཡར་སོང་མས། ཡར་འགྱོ་དོ་སོང་མས། ཨ་ནི་གི་སྐབས་ལུ་ངེ་གི་སྲོག་ཁུ་བ་18ཡོད་ས་ལས་གཅིག་མ་གཏོགས་གཅིག་ལུ་ག་ར་ཨ་ནི་བཅད་ཚར་ཡི་ཟེར། ད་འབདན་བདུདམོ་ཁྱོད་ཀྱིས་མེ་བཟའ་འབུམ་སྐྱིད་ཁྱོད་ཀྱིས་ཕྱི་མི་གི་ནང་ལུ་མ་ཚུད། ནང་མི་གི་ཕྱི་ཁར་འབད་ནི་མེད་པར་ཨ་ནི་བཀའ་དང་དམ་བཅའ་འདི་ཁྱོད་དམ་དམ་སྦེ་འབད་དགོ་སྨ་རེ་ཟེར། ཏེ་ག་དེ་སྦེ་ཨིན་ཟེར་ཅི་རུང་སྲོག་གི་ཁུ་བ་གཅིག་བ་མེད་ཟེར་ཅི་རུང་ར་ང་རྩ་དང་སྤུ་ལས་ར་མི་ཤི་ཟེར། གཞན་ག་དང་ག་དྲག་ཟེར་ཅི་རུང་ར་ག་གིས་ང་ལུ་མི་ཐུབ་ཟེར། ད་ཁྱོད་གནམ་མེད་ས་མེད་བསམ་པ་བཟང་དྲགས། གནམ་མེད་ས་མེད་ང་ལུ་ཕན་ཐོགས་ནི་ཅིག་ཨིན་པས། ཨ་ནི་འདི་ཚུ་ཁྱོད་ཀྱི་སེམས་ཁར་བཞག་སྨ་རེ་ཟེར་ཨ་ནི་སྦེ་སླབ་ནུག་ལགས། ཨ་ནི་སྦེ་སླབ་ད་ལུ་དོ་རུང་དེ་ལས་ཏེ་བདུདམོ་འདི་གིས་དེ་ལས་ཏེ་མེ་བཟའ་འབུམ་སྐྱིད་ཀྱིས་དེ་ལས་ཏེ་ཀླུ་བཙན་རྒྱལཔོ་གི་དེ་ལས་ཏེ་པུས་མོ་གུ་ལུ་མོ་གི་དཔྱལཝ་འདི་བཀལ་སྦེ་དེ་ལས་ཏེ་དོ་རུང་ཏེ་ཁོ་ལུ་མ་དགའ་དགའ་ཟེར་བཏབ་སྟེ་གིས་སྦེ་ཏེ་ལོག་ཅི་སླབ་ཅི་ཟེར་མས། ལོག་ཅི་ར་ཏེ་ཨ་ནི་ངུ་དོ་བཟུམ་ཨའེ་ཟེར་ང་བཅས་ར་འབད་བ་ཅིན་སྡིག་ཆེ་བའི་ཚུལ་གྱིས་སྦེ་སེམས་འཁྲུལ་གྱི་ཚུལ་གྱིས་སྦེ་ཁྱོད་ལུ་ཨ་ནི་ཚུན་ཚོད་དཀའ་ངལ་བྱུང་ནུག་སྨོ་ཟེར་ཏེ་ཨ་ནི་སྦེ་མིག་ཏོ་ནང་ལས་མིག་ཆུ་ཐོན། ཨ་ནི་སྦེ་སྡོདཔ་ད་ལུ་ཀླུ་བཙན་རྒྱལཔོ་འདི་གིས་སླབ་ཅི་ཟེར་མས། ཨ་ཁ་ཁ་ཟེར། ཨ་ཝའི་ཟེར། བདུདམོ་ལས་ངན་གྱི་བུམོ་ཁྱོད་ཟེར། ག་ཅི་སྦེ་ངུ་དགོཔ་སྨོ་ཟེར། སྡུག་བསྔལ་ནང་དགའ་བའི་དུས་ཚོད་ནང་ལུ་ག་ཅི་སྦེ་ངུ་དགོཔ་སྨོ་ཟེར། དེ་བཟུམ་གྱི་བཟོད་མ་ཚུགས་པའི་གི་མིག་ཆུ་མ་ཐོན་ཟེར། ཁྱོད་ཀྱི་མིག་ཏོ་ནང་ལས་ཨ་ནི་བཟུམ་གྱི་བཟོད་མ་ཚུགས་པའི་མིག་ཆུ་ཐོནམ་ད་ལུ་ང་ཡང་ནཱ་སེམས་ཁར་ན་ཟུག་རྐྱབ་ཨིན་པས་ཟེར། ངེ་གི་སྲོག་འདི་གཅིག་བ་མེད། ཁུ་བ་18ཡོད་ས་ལས་དེ་གཞན་གྱི་སྲོག་དང་རྩ་དང་སྤུ་ལས་ར་མི་འདྲ་ཟེར། ཨ་ནི་གི་སྲོག་གི་ཁུ་བ་གཅིག་ཡོད་མི་འདི་མི་གཞན་གྱི་སྲོག་བརྒྱ་གཅིག་གི་ནུས་པ་བ་ལྷག་པའི་ཨིན་ཟེར། དེ་འབད་ནི་འདི་གིས་ངེ་གི་སྲོག་གི་ཁུ་བ་18ཡོད་ས་ལས་གཅིག་འདི་ ག་གིས་ཅིག་མི་ཚུགས། དེ་ར་མ་ཚད་ངེ་གི་སྲོག་འདི་ཡོད་ག་མེད་ག་ག་གིས་མི་ཤེས། ང་གིས་འབག་བཞགཔ་ཨིན་ཟེར། དེ་ང་ར་རྐྱངམ་གཅིག་གིས་མ་གཏོགས་ཅིག་ལུ་གཞན་ག་གིས་མི་ཤེས་ཟེར། དེ་འབད་ནི་འདི་གིས་ཁྱོད་འདྲོག་ར་མི་དགོ་སྨ་རེ་ཟེར། ང་ལུ་ག་གིས་གནོདཔ་བཀལ་མི་ཚུགས། ཁྱོད་ར་བློ་བདེ་བག་ཕེབས་སྦེ་སྡོད་ནི་ཨིན་ཟེར། ཏེ་ང་ཡོད་པའི་སྒང་ལས་ཏེ་ཁྱོད་ལུ་ག་གིས་གནོདཔ་བཀལ་མི་མི་ཐོན་ཟེར། ད་ཨིན་རུང་ར་ང་གིས་སླབ་མི་གི་བློ་འདི་ཁྱོད་ཀྱིས་གཞན་ཁ་ལུ་རྩ་བ་ལས་སླབ་ནི་མི་འོང་སྨ་རེ་ཟེར། ཨ་ནི་སྦེ་སླབ་མས་ཟེར་མས། དེ་ལས་ཏེ་མོ་མནོ་བསམ་བཏང་ཡི་ཟེར་མས། ད་སྲོག་གི་ཁུ་བ་གཅིག་པོ་མིན་འདུག། ད་ཐག་ཆོད་འབད་ཤེས་ར་ཅིག་ར་ཨིན་པས། ད་གཅིག་འདི་ཨ་ནི་བཅོས་ཐངས་འདི་ག་དེ་སྦེ་བཅོཝ་ཨིན་ན་ཏེ་རྩད་གཅོད་ར་བཅུག་དགོ་ཟེར། ད་ཨ་ནི་སྦེ་མེན་པ་ཅིན་ད་མ་གེ་སར་རྒྱལཔོ་ལུ་དེ་ལས་བར་ཆད་ཕོག་འོང་ཟེར་གྱི་མནོ་བསམ་བཏང་ཞིནམ་ལས་དོ་རུང་ལོག་ཅི་ར་མོ་གིས་དེ་དྲིས་ཟེར་མས། ད་ཁྱོད་ལུ་སྲོག་གི་ཁུ་བ་18ལས་གཅིག་པོ་མེད་པ་ཅིན་ཏེ་གཅིག་འདི་ག་ཏེ་ལུ་གནས་སྡོདཔ་ཨིན་མོ་ཟེར། ད་ཁྱོད་ཀྱིས་འདི་ད་ཧིང་ལས་ར་ང་ལུ་ཤ་ཚ་བའི་ཐོག་ལས་སླབ་ཅི་ཟེར། ད་ང་བཅས་གཉིས་ལུ་ཏེ་ཨ་ནི་གི་སྲོག་གི་ཁུ་བ་18འདི་ག་ཏེ་གནས་པས། ཨ་ནི་འདི་ང་བཅས་མ་བུ་གཉིས་ལུ་ཏེ་མོ་གི་ཨ་ལུ་ཅིག་ཡོད་པས། ཏེ་བདུད་ཀླུ་བཙན་ལས་མོ་ལུ་ཨ་ལུ་ཡོད་པའི་ཚུལ་སྦེ་སླབ་མས། ཨ་ནི་འདི་ང་བཅས་མ་བུ་གཉིས་ལུ་ཕྲང་སླབ་ད་ཟེར། ཏེ་ག་དེམ་ཅིག་སྦེ་ཨ་ནི་གི་ཁྱོད་ཀྱི་སྲོག་འདི་ལུ་སྟབས་མ་བདེཝ་ཐོན་པ་ཅིན་ཏེ་ང་དང་ང་བཅས་མ་བུ་གཉིས་ཀྱིས་ཏེ་ག་དེ་སྦེ་བཅོ་ཁ་རྐྱབ་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་གིས་ང་བཅས་ཀྱིས་ཤེས་དགོ་ནི་ཨིན་པས་ཟེར། ང་བཅས་ཀྱིས་ཤེས་ཞིནམ་ལས་ཏེ་འདི་ར་མ་ཚད་ཁྱོད་ཀྱི་བུ་འདི་ལུ་སླབ་དགོ་ཟེར་མས། ད་ཨ་ནི་གི་ཁྱོད་ཀྱི་ཨ་པ་ལུ་སྲོག་གི་ཁུ་བ་18ཡོད་ས་ལས་17ཨ་ནི་གཅིག་མི་འདི་ཨ་ནི་ཇོ་རུ་འདི་ཨིན་ཟེར། མ་འོངས་པ་ནང་ལུ་ཨ་ནི་བུ་འདི་གིས་དེ་ལས་ཁྱོད་རའི་གི་དེ་ལས་ཕ་ཤུལ་བུ་ཡིས་འཛིན་ཏེ་གི་སྦེ་ཨ་ནི་གླིང་གི་ཇོ་རུ་འདི་ལུ་དེ་ལས་འདི་ལྟས་ངན་འདི་ལུ་དེ་ལས་འདི་ལན་རྐྱབ་ཚུགས་ནི་གི་དོན་དག་ལུ་ད་ལྟོ་ལས་ར་ཕ་མའི་གི་བསླབ་བྱ་འདི་ཏེ་བུ་ལུ་སྤྲོད་དགོ་ཟེར། ཨ་ནི་འབད་ནི་འདི་གིས་ཁྱོད་ཀྱིས་ད་ལྟོ་ཚུན་ཚོད་གཏམ་ཨ་ནི་སྦེ་སླབ་ཅི། ད་ནཱ་ལས་ཕར་འབད་ཟེར་ཅི་རུང་ར་མ་བཞག་པར་སྦེ་ཆ་ཚང་སྦེ་ཏེ་ང་ལུ་སླབ་གནང་ཟེར། ད་ཨ་ནི་སྦེ་ད་དོ་རུང་མོ་གིས་དེ་ལས་འདི་ཀླུ་བཙན་རྒྱལཔོ་འདི་ལུ་ལོག་ཅི་ལོག་ཅི་ར་ད་ཨ་ནི་སྦེ་སླབ་ཅི་ཨིན་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་ཏེ་བདུད་ཀླུ་བཙན་རྒྱལ་པོའི་གི་སྲོག་འདི་དེ་ལས་ག་ཏེ་ལུ་གནསཔ་ཨིན་ན་ཨ་ནི་འདི་ཚུ་ཏིག་ཏིག་སྦེ་མ་འབད་བ་ཅིན་ཏེ་བདུད་ཀྱི་བུ་ངོ་མ་འབད་ནི་འདི་གིས་སངས་རྒྱས་ཀྱི་སྤྲུལ་པ་ཨིན་ཟེར་ཟེར་ཅི་རུང་ར་ད་ལྟོ་སྐྱེ་བ་འདི་མིའི་སྐྱེ་བ་སྦེ་ལེན་སྡོད་ནི་འདི་གིས་ཏེ་ལཱ་ཁག་ཡོད་དོ་མས་ཏེ། ད་ཨ་ནི་འབད་ནི་འདི་གིས་ད་མོ་གིས་ཆ་ཚང་སྦེ་དེ་ལས་འདི་ཨ་ནི་རྩད་བཅདཔ་ཨིན་པས་ལགས། ད་ཨ་ནི་ཅིག་སྦེ་བཞག་དགོ་ནི་མས་སྨོ་ཤིག་ལགས། ད་ར་ཨ་ནི་ཅིག་སྦེ་བཞག་དགོ་ནི་མས་ལགས། ལེ་ཤ་ཅིག་དྲག་སུ་ཅིག་ཡར་སོང་། ཙི་ཙི་མ་ཞུ་ད་གེ་ལགས། ད་དེ་ལས་འདི་མོ་གིས་སླབ་ཡི་ཟེར་མས། དེ་ར་མ་ཚད་ང་གིས་ད་ལྟོ་ཚུན་ཚོད་ནང་འཁོད་ལུ་ད་ངེ་གི་ང་ལུ་ཁྱོད་ཀྱི་བདུད་ཀླུ་བཙན་རྒྱལ་པོའི་གི་སྲས་ཅིག་ཡོད་པའི་གི་སྐོར་ལས་ཁྱོད་ལུ་སླབ་ར་མ་སླབ་ཟེར། ད་ད་རེས་འདི་གི་ལོ་རྒྱུས་ཞུ་དགོ་པས་ཟེར། ད་ག་ཅི་སྨོ་ཟེར་བ་ཅིན་གསང་བཞག་མི་འདི་ཁྱོད་བདུད་ཀླུ་བཙན་འདི་གནམ་མེད་ས་མེད་གདུག་རྩུབ་ཆེ་དྲགས། ཐུགས་གནམ་མེད་ས་མེད་གཏུམ་དྲགས། ཤ་ཟ་ནི་དང་ཁྲག་འཐུང་ནི་ལུ་དགའཝ་མ་ཚད་ལྷག་པར་དུ་ཨ་ལུ་གི་ཤ་དང་ཁྲག་ལུ་གནམ་མེད་ས་མེད་དགའ་མི་ཅིག་ཨིན་ཟེར་མས་པ་ལགས། བདུད་ཀླུ་བཙན་འདི། ཁྱོད་ཨ་ནི་སྦེ་འབད་ནི་འདི་གིས་ཏེ་ང་གིས་ལྟ་མ་ང་གི་ཨ་ལུ་ཡོད་ཟེར་སླབ་པ་ཅིན་ཁྱོད་བདེན་འཛིན་མ་རེ་བ། དེ་ལས་ཏེ་ཨ་ནི་འདི་བཟའ་ཟླ་གིས་རྟོགས་ཏེ་གི་སྦེ་ཁྱོད་ཀྱིས་ཨ་ནི་ཁྱོད་ལུ་ཞུ་མ་ཧུ་མ་བཞག་པས་ཟེར། ད་ཁྱོད་ར་གི་རྒྱུད་པ་འཛིན་མི་གི་དེ་ལས་སྲས་ཅིག་འཁྲུངས་ཏེ་ཡོད་ཟེར། ད་ཨ་ནི་འདི་སྲས་འདི་འཁྲུངས་ཏེ་གི་སྦེ་དེ་ལས་ཏེ་ཞག་གསུམ་ཡར་སོ་ཡི་ཟེར། ཨ་ནི་སྦེ་ཀླུ་བཙན་ཞུཝ་ད་དེ་ལས་ཀླུ་བཙན་འདི་གནམ་མེད་ས་མེད་སེམས་དགའ་ར་སྤྲོ་ར་ཏེ་ཧ་ཧ་ར་ཟེར་དགའ། དེ་ལས་ཏེ་ཀླུ་བཙན་འདི་གིས་ཡ་ཨིན་ན་ཟེར། ང་བདུད་ཀྱི་རྒྱུད་པ་ང་རའི་གི་རྒྱུད་པ་འཛིན་པའི་གི་བུ་ཅིག་སྐྱེས་ཡི་ཟེར་སླབ་མི་འདི་གིས་གནམ་མེད་ས་མེད་ཧིང་གིས་ར་སེམས་དགའ་ཡི་ཟེར། གནམ་མེད་ས་མེད་གཏམ་ཧིང་ཏོང་ཏོ་ཅིག་ཨིན་པས་ཟེར། ང་བཅས་བདུད་ཀྱི་རིགས་འདི་ཁྱོད་སླབ་དོ་བཟུམ་སྦེ་ཤ་ཚ་ཏོམ་ཟ་ནི་དང་ཁྲག་ཚ་ཏོམ་འཐུང་ནི་ལུ་གནམ་མེད་ས་མེད་དགའ་དྲགས་ཅིག་ཨིན་ཟེར་མས། དེ་འབདཝ་ད་ལུ་བདུད་ཨིན་རུང་རང་གི་བུ་དང་རང་གི་རྒྱུད་པ་འདི་རང་གིས་རྩ་དང་སྤུ་ལས་མི་ཟ་ཟེར། རང་གི་རྒྱུད་འདི་རང་གི་རྒྱུད་རང་གི་བུ་གཞི་དང་བུམོ་འདི་ཚུ་རང་གིས་ཟ་ཡི་ཟེར་མི་འདི་ལོ་རྒྱུས་ར་མེད། དེ་འབད་ནི་འདི་གིས་ང་གིས་ངེ་རང་གི་ཨ་ལུ་ཟ་དོ་ཟེར་གྱི་དོགས་པ་འདི་ཁྱོད་ཀྱིས་རྩ་དང་སྤུ་ལས་ར་ཟ་མི་དགོ། ད་དེ་སྦེ་འབད་བ་ཅིན་ཏེ་ང་ཡང་ཏེ་དགའཝ་ཟེར་རུང་སེམས་དགའཝ་ཟེར་རུང་དེ་ཅིག་ར་ཨིན་པས་ཟེར། ད་ངེ་གི་བུ་ཅིག་ཁྱོད་ལས་སྐྱེས་དོ་བཟུམ་ཅིག་འབད་བ་ཅིན་ང་གིས་ཚར་གཅིག་བལྟ་དགོ་མནོཝ་ཟེར། ད་ངེ་གི་བུ་འདི་ཁྱོད་ཀྱིས་ཚ་ངེས་ཏེ་འགྱོ་ཞིན་ན་ང་ར་ཨ་པ་གིས་ང་རའི་གདོང་ཁར་འབག་ཤོག་ཟེར། ད་ཨ་ནི་སྦེ་སླབ་ནུག་ཟེར་མས། ཏེ་གནམ་མེད་ས་མེད་བདེན་འཛིན་རེ་ཆེ་ཡི་ཟེར་ཨིན་པས་ལགས་ཁོ། བེར་བཟའ་འབུམ་སྐྱིད་ཀྱིས་ཏེ་བདུད་ཀླུ་བཙན་རྒྱལཔོ་ཁྱོད་ལས་ང་ལུ་ཏེ་བུ་ཅིག་སྐྱེས་ད་ཡི་ཟེར་ཨ་ནི་སྦེ་སླབ་ད་ལུ་དེ་ལས་ཏེ་ཁོ་གིས་ཁོ་ཡང་སེམས་དགའ་བའི་ཤུགས་ཀྱིས་ངེ་གི་ཨ་ལུ་འདི་ཚ་ངེས་ཏེ་འབག་ཤོག་ང་བལྟ་དགོ་མནོ་ཅི་ཟེར་ཁ་ཙ་ཨ་ནི་སྦེ་སླབ་ཅི་པ་སྨོ་ཤིག་ལགས། ད་དེ་ལས་ཏེ་མེ་བཟའ་འབུམ་སྐྱིད་འདི་གིས་ཚ་ངེས་ཏེ་སོང་ཞིན་ན་སྦེ་ཏེ་ད་ང་བཅས་ར་གི་ཕྱི་གླིང་ལགས། ཕྱི་གླིང་ཅིག་ ཐུགས་སྦེ་འབད་ཞིནམ་ཏེ་ཕྱི་ལས་ཧེ་མ་ལས་ར་དེ་ལེགས་ཤོམ་སྦེ་སོ་མི་གིས་ག་སླབ་ཉན་བཏུབ་མི་ད་རེས་ནངས་པ་འདུག་པ་སྨོ་ལགས། ཨ་ནི་བཟུམ་ཅིག་ཡོད་ཟེར་ཨིན་མས་ལགས་མོ་དང་གཅིག་ཁར་ལུ། ད་ཨ་ནི་མོ་གིས་ཚ་ཉེན་བཏོན་ཕྱི་ལས་འདི་ཏེ་ཨ་ནི་ཨ་ལུ་བཟུམ་སྦེ་བཟོ། དེ་ལས་ཨ་ནི་ནང་ལུ་ཏེ་དེ་ལས་ཏེ་ཨ་ལུ་གི་སྤུ་ནི་གི་ད་ཨ་ནི་གི་ནང་ལུ་སྤུ་སྦེ་འབད་ཞིནམ་ཏེ་གཟུགས་འདི་མ་སྟོནམ་གདོང་མཐོངམ་ཅིག་སྦེ་བཟོ་སྦེ། དེ་ལས་ཏེ་འབག་འགྱོཝ་ད་ལུ་དེ་ལས་ཏེ་གནམ་མེད་ས་མེད་མི་གསལ་ཏོག་ཏོ་མེད་དོ་བཟུམ་ཅིག་ནང་གནག་དུང་དུ་ས་སུ་ཅིག་ནང་ལུ་ཕར་སྦེ་འབག་སྦེ། ད་དེ་ལས་ཏེ་བདུད་ཀླུ་བཙན་གྱི་གདོང་ཁར་བསྐྱལ་སྦེ། ད་ཨ་ནི་ཀླུ་བཙན་རྒྱལ་པོ་ཟེར་ཨ་ནི་ཁྱོད་ཀྱི་བུ་འགྱུར་མེད་ཟེར་མི་འདི་ཨིན་ཟེར། འགྱུར་བ་མེད་པའི་གི་སྲས་འདི་ཨིན་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་ཀླུ་བཙན་འདི་དེ་ལས་ཏེ་ཁོ་སེམས་གནམ་མེད་ས་མེད་ཅིག་དྲན་པ་མེད་པར་ཡར་སོང་ལོ་པ་ཏེ་སྨོ་ཤིག། དེ་ཁ་ལས་ཨ་རུ་ས་ཅིག་ཐལ་སོང་ལོ། གཞན་འདི་ག་ཅི་མི་ཤེས་ནི་ཏེ། ད་ཨ་ནི་འབདཝ་ད་ལུ་ཀླུ་བཙན་འདི་ཏེ་ཁོ་རའི་གི་སེམས་མེད་གནམ་མེད་ས་མེད་ཅིག་དྲན་པ་མེདཔ་འགྱོ། དེ་ལས་འདི་དང་བསྟུན་ཏེ་སྦེ་གི་དེ་ལས་ཏེ་ཁོ་རའི་གི་ཏེ་སྐྱབས་པའི་གི་ལྷ་སྲུང་མ་ཨ་ནི་འདི་ཚུ་དང་ག་ར་ཁ་བྲལ་བྱོན་ཡར་སོང་ནི་འདི་གིས་ཁོ་གི་སེམས་འདི་གསལ་མ་གསལ་ས་ཅིག་སྦེ་འབད་ནི་འདི་གིས་ཏེ་ཁོ་དགའ་བཟུམ་ཅིག་སྟོན་ཏེ་དགོད་ཅིག་དྲག་སྦེ་ཨ་ལུ་འདི་དང་གདོང་བལྟ་སྦེ་ཏེ་ཨའོ་ཐད་རི་བ་རི་ཏེ་ངེ་གི་བུ་ཨིན་མས་ཟེར་ཁོ་ཡིད་ཆེས་འདྲོངས་ཤིག་ཟེར་མས། དེ་ལས་ཏེ་ཁོ་གིས་ཏེ་ཨ་ལུ་འདི་གི་གདོང་ཁ་ལས་མར་སྦེ་བཟུང་། དེ་ལས་ཏེ་ང་བཅས་ར་ཏེ་ཨ་ལུ་སྤུ་སྦེ་འབག་འོངམ་ད་ལུ་ཏེ་ཕྲང་ཕྲང་ས་ར་གཟུགས་ཕྱི་ཁར་མི་སྟོན་སྨོ་ཤིག་ལགས། ད་ཨ་ནི་གདོང་ཁར་ལགཔ་བཟུངམ་ད་ལུ་ཏེ་བྱི་ལི་འདི་གིས་མེའོང་ཟེར་སླབ་སླབ་ཨིན་ཟེར་ཨིན་མས་ལགས། བྱི་ལི་གིས་ཨ་ནི་མེའོང་ཟེར་སླབ་ད་ལུ་དེ་ལས་ཀླུ་བཙན་གྱིས་ག་ཅི་ནཱ་ལས་ཧ་མ་གོ་ཟེར་ཨིན་མས་ལགས། དེ་ལས་ནཱ་ལས་མར་སྦེ་ཏེ་ཨ་ལུ་འདི་གིས་དེ་ལས་ཏེ་སྤུ་འབག་འོང་མི་གི་ནཱ་ལས་མར་སྦེ་ཏེ་མལ་ཆ་ནང་ལས་མར་སྦེ་ཨ་ལུ་འདི་ལོག་བཙུགས། ཏེ་ཨ་ནི་སྦེ་བཟུངམ་ད་ལུ་དེ་ལས་ཏེ་ཀླུ་བཙན་གྱི་སེམས་ཁར་ཨ་ལུ་འདི་གིས་ཨ་ནི་སྦེ་སྐད་རྐྱབ་སྡོད་ནུག། བུ་གིས་ཨ་པ་ངོ་ཤེས་པས་སྨ་རེ་ཟེར། ད་ཨ་ནི་སྦེ་སླབ་ཨིན་མས་ཟེར་ཨིན་མས་ལགས། དེ་ལས་ཏེ་ཕྱི་ལས་ནཱ་ཏེ་མི་དང་འདྲིས། ད་ཨ་ནི་འབད་ནི་འདི་གིས་ཀླུ་བཙན་གྱིས་དེ་ལས་ཏེ་ལགཔ་ནང་ལུ་བཙུགསཔ་ད་ལུ་དེ་ལས་ཏེ་བྱི་ལི་འདི་གིས་དེ་ལས་ཏེ་རྩེདམོ་རྩེ་སྟེ་གི་སྦེ་བཟུམ་སྦེ་རྡེའུ་བཞག་བཏབ་བཏབ་མི་འདི་ཀླུ་བཙན་གྱི་ལག་པ་ལུ་བཟུང་བཟུངམ། དེ་ལས་ཏེ་ནཱ་ཏེ་སྦེ་བལྟཝ་ད་ལུ་དེ་ལས་ཏེ་ཨ་ལུ་འདི་གི་གདོང་འདི་དེ་ལས་ཏེ་ཁ་ང་བཅས་མི་བཟུམ་སྦེ་མེན་པར་ཏེ་བྱི་ལི་ཁ་འབད་ནི་འདི་ཁ་ཐུང་ཀུ་ལྷ་པ་རིངམ་མིག་ཏོ་སེར་ཧུ་ཧུ་སྦེ། ད་ཨ་ནེམ་ཅིག་ཡོད་ནི་འདི་གིས་ཏེ་ཁ་ལུ་ཏེ་མཆེཝ་བཟུམ་སྦེ་མཐོང་མཐོངམ་མས། བྱི་ལི་ཁ་ལུ་ཏེ་སོ་ཡོདཔ་ཏེ་སྨོ་ལགས། བྱི་ལི་གི་མཆེཝ་ཡོདཔ་ཏེ། ཨ་ནི་ཐོན་འདི་གིས་ཏེ་ཀླུ་བཙན་རྒྱལཔོ་ཧེང་སྐལ་ར་ཡ་མཚན་ཆེ་སེམས་དགའ་སྟེ་ཨའོ་ཐད་རི་བ་རི་ཏེ་ངེ་གི་བུ་ར་ཨིན་མས། བདུད་ཀྱི་བུ་ར་ཨིན་མས་ཟེར། ང་ལས་འོ་འདི་སྟོབས་ཤུགས་དང་ནུས་པ་ཁོ་ལྷག་ནི་བཟུམ་ཅིག་འདུག་ཟེར། མ་འོངས་པ་ནང་ལུ་ཁོ་སྦོམ་འགྱོཝ་ད་ལུ་ང་ལས་འོ་འདི་སྟོབས་ཤུགས་ནུས་པ་ཁོ་ལྷག་ནི་བཟུམ་ཅིག་འདུག། ད་ལྟོ་ལས་ར་ཁོ་གིས་ཏེ་ང་གིས་ཁོ་གི་གཟུགས་ཁར་ལགཔ་བཤེད་ད་ཡི་ག་ལས་ཏེ་ཁོ་གི་རྡེའུ་བཞག་འདི་ཚུ་དང་ཨ་ནི་འདི་ཚུ་ངེ་གི་སྟབས་ངེ་གི་ལག་པས་ག་ར་ཚ་རོ་ར་ར་བཟོ་ད་ཡི་ཟེར། ད་ང་ཏེ་ཕ་རྒས་རནམ་ཤི་རནམ་ད་ལུ་བུ་སྐྱེས་ཟེར་མི་འདི་ཨིན་པས། ང་གནམ་མེད་ས་མེད་སེམས་དགའ་ཡི། ད་ཁྱོད་ཀྱིས་ཨ་ལུ་ཕར་འབག་སྦེ་ཏེ་ལེགས་ཤོམ་སྦེ་བདག་འཛིན་འབད་མ་བདག་འཛིན་ལེགས་ཤོམ་སྦེ་འབད་ཟེར། དེ་ལས་ད་ལྟོ་ལས་ར་ཁོ་ལུ་ད་ཨ་ནི་ཤ་ཟ་ཁྲག་འཐུང་ཨ་ནི་འབད་ནི་གི་སྦྱང་བ་ཚུད་ནི་གི་དོན་དག་ལུ་ཁོ་ལུ་བཞེས་སྒོ་འདི་ཚུ་ཤ་རློནམ་བྱིན་སྨ་རེ་ཟེར། དེ་ལས་ཁོ་ལུ་དེ་ལས་ཁྲག་ཚ་ཏོམ་སྦེ་འཐུང་བཅུག་ཟེར། ཁྲིད་རི་སྐབས་ར་ད་ཨ་ནི་སྦེ་ལེགས་ཤོམ་འོང་ཟེར། དེ་ལས་ཏེ་དེ་ར་མ་ཚད་ཏེ་ཁོ་གི་རྩེདམོ་བཟུམ་ཅིག་སྦེ་དེ་ལས་ཁོ་ཨ་ཙི་ཙི་སྦོམ་འགྱོཝ་ད་ལུ་རྩེདམོ་བཟུམ་ཅིག་སྦེ་ཁོ་ལུ་ད་ལྟོ་ལས་ར་ཁོ་ར་གིས་འབད་ཚུགས་མི་གི་ཁོ་ར་གིས་ཡར་ལོང་ཡི་གི་སྲོག་ཆགས་འབུཔ་གྱོག་མོ་ཨ་ནི་འདི་ཚུ་གདོང་ཁར་བཀལ་ཞིནམ་ལས་ཁོ་ལུ་བསད་བཅུག་ཟེར། ཨ་ནི་ཁོ་བསད་ནི་དང་བརྡུང་ནི་ལུ་ད་ལྟོ་ལས་ར་སྦྱང་བ་འབད་བཅུག་ཟེར། དེ་ལས་ཏེ་ཨ་ཙི་ཙི་ཁོ་གིས་ལོང་ཚུགས་མི་གི་དེ་ལས་ཏེ་སེམས་ཅན་གཞན་མི་འདི་ཚུ་སྦྲུལ་གྱི་གདོང་ཁོ་ལུ་བཀལ་ཞིནམ་ལས་ད་ཨ་ནི་སྦེ་དེ་ལས་ཏེ་འབད་བཅུག་སྨ་རེ་ཟེར། ད་ཨ་ལུ་ཕར་བསྐྱལ་སྦེ་ད་ཁྱོད་ར་ལོག་ནཱ་ཤོག་སྨ་རེ་ཟེར། ཨ་ལུ་བདག་འཛིན་འབད་མི་ཚུ་ལུ་ཨ་ལུ་ལེགས་ཤོམ་སྦེ་བདག་འཛིན་འབད་བཅུག། ཏེ་ཁྱོད་ར་ལོག་ནཱ་ང་འབད་སར་ཤོག་སྨ་རེ་ཟེར་ཏེ། ད་ཨ་ནི་སྦེ་སླབ་སྦེ་ཏེ་དེ་ལས་མོ་གིས་དེ་ལས་ཚ་ངེས་བཏོན། དེ་ལས་ཏེ་ཕར་འབག་སྦེ་དེ་ལས་ཏེ་ང་གིས་ཁྱོད་ལུ་ད་རེས་ཁྱོད་ཨ་ལུ་སྐྱེས་ཡི་གི་དགའ་ཚོར་བཟུམ་ཅིག་སྦེ་ཨ་ལུ་གི་ཨའི་ལུ་ང་གིས་ཁྱོད་ལུ་ཧིང་གཏམ་དེ་ལས་ཨ་རྟག་མ་ལང་མི་གི་ཧིང་གཏམ་ཅིག་སླབ་ནི་ཡོད་ཟེར། ད་ཨ་ནི་སྦེ་སླབ་ད་ལུ་ཏེ་མེ་བཟའ་འབུམ་སྐྱིད་དེ་ལས་ཏེ་འཕྲོ་ལས་ཕྱི་ལས་འདི་ཏེ་ཕར་སྐྱེས་ཡི་ཚུལ་གྱིས་སྦེ་ཕར་འགྱོ་བཏང་བཞག་སྦེ་འབད་ཞིནམ་དེ་ལས་རྒྱུ་ས་ར་ཀླུ་བཙན་གྱིས་འབད་སོང་སྦེ་ཡ་རྒྱལ་པོ་ཆེན་པོ་ཟེར། ཏེ་གཏམ་ཕར་ལས་གསང་སྟེ་ག་ལུ་བཤད་ནི་སྨོ་ཟེར། རང་གི་བུ་འདི་གིས་རང་གི་གཏམ་འདི་རང་གི་ཨ་པ་ལུ་གསང་སྡོད་ད་པ་ཅིན་ཏེ་ག་ལུ་བཤད་ནི་ཟེར། ཟས་ཨའི་གི་རྒྱབ་ཁ་ལས་འབག་ཞིནམ་ལས་ག་ལུ་བྱིན་ནི་ཨིན་ཟེར། ཨ་ནི་གི་འཇིག་རྟེན་གྱི་དཔེ་གཏམ་ལུ་ཨ་ནི་གི་གཏམ་འདི་བདེན་པ་ཅིག་འདུག་ཟེར། ད་ང་བཅས་མ་བུ་གཉིས་མ་དང་བུ་གཉིས་བློ་སེམས་བདེ་ནི་གི་དོན་དག་ལུ་ད་ཀླུ་བཙན་རྒྱལཔོ་ཁྱོད་ཀྱིས་ཧིང་གཏམ་ཧང་ཇོ་ར་མེད་པར་ཏེ་ང་ལུ་གསུང་གནང་ཟེར་ཨ་ནི་སླབ་ད་ལུ་ཏེ་ཀླུ་བཙན་འདི་གིས་ཏེ་བདུད་ཀླུ་བཙན་འདི་གིས་དེ་སྦེ་འབད་བ་ཅིན་ད་དེ་སྦེ་ར་ཨིན་ཟེར། བུ་གཞི་གི་ཕམ་ལུ་ཏེ་བུ་སྐྱེས་པའི་གི་ཕམ་ལུ་ དེ་ལས་དོགས་པ་ཟ་སྡོད་པ་ཅིན་ཏེ་དེ་ག་དེ་སྦེ་འབད་ནི་ཟེར། ཁྱོད་ངེ་གི་བུ་གཞི་གི་ཕམ་ཨིན་པས། ཁྱོད་ལུ་དོགས་པ་ག་ནི་མེད། ད་ཁྱོད་ར་ང་ཉན་སྨ་རེ་ཟེར་སྦེ་ཞུ་ནི། ཏེ་ཀླུ་བཙན་རྒྱལཔོ་འདི་གིས་ཏེ་ཧིང་གཏམ་ཨ་ནཱ་ལུ་ཏེ་ཁོ་གིས་གསང་བ་ཅིག་ཨ་ནི་བཤད་ཅི་ཟེར་ཨིན་པས་ལགས། ད་ད་རེས་ངེ་གི་སྲོག་གི་སྐོར་ལས་ཁྱོད་ལུ་སླབ་ནི་ཨིན་སྨ་རེ་ཟེར། ངེ་གི་སྲོག་འདི་ག་ཏེ་གནསཔ་ཨིན་ན་ཟེར། ད་ངེ་གི་སྲོག་གི་ཁུ་བ་18་ལས་ད་གཅིག་ལྷག་འཕྲོ་གཅིག་ལུས་མི་འདི་ད་ཨ་ནི་སྲོག་འདི་གནམ་ཉི་མ་ནམ་མ་སྲོཝ་ད་འབད་བ་ཅིན་ལུས་ཀྱི་ཆ་ཤས་ག་ཏེ་ལས་མི་གནས། ལགཔ་ཨམ་མཐེ་བོང་གཡསཔ་འདི་ལུ་གནསཔ་ཨིན་ཟེར། ལགཔ་གཡསཔ་གི་ཨམ་མཐེ་བོང་འདི་ལུ་གནསཔ་ཨིན་ཟེར། ཨ་ནི་མཐེ་བོང་འདི་མར་མནན་པ་ཅིན་དེ་ལས་མཐེ་བོང་འདི་ར་མ་མནན་པ་ཅིན་མཐེ་བོང་འདི་ལུ་གནོདཔ་མ་བཀལ་བ་ཅིན་ངེ་གི་གཟུགས་ཀྱི་ཡན་ལག་ག་ཅི་ཁར་རུང་མཚོན་ཆ་ག་ཅི་ཕོག་རུང་ཕོག་ག་ཅི་འབད་རུང་འབད་ང་ལུ་ལཱ་མི་ཁེལ་ཟེར། ཨ་ནི་ཉི་མ་གི་དུས་ལུ་ངེ་གི་སྲོག་འདི་ཨ་ནི་ཨམ་མཐེ་བོང་འདི་ཁར་གནས་ནི་འདི་གིས་ད་ཨ་ནི་ཨམ་མཐེ་བོང་འདི་ལུ་གནོདཔ་བཀལ་བ་ཅིན་ང་ལུ་ཤི་ནི་གི་ཉེན་ཁ་ཡོད། དེ་མེན་མི་གིས་ཏེ་ངེ་གི་སྲོག་འདི་ལུ་ཏེ་གནོད་མི་ཚུགས་ཟེར། ད་ཧིང་གཏམ་ཟེར་རུང་ཨ་ནི་ཨིན་སྨ་རེ་ཟེར། དེ་བ་ལྷག་པའི་གི་ཧིང་གཏམ་མི་འོང་ཟེར། རང་གི་སྲོག་གི་སྐོར་ལས་ཁྱོད་ལུ་སླབ་ཨིན། ཁྱོད་ཀྱིས་འབད་རུང་མགུ་ནག་མི་གི་གདོང་ཁ་ལུ་མི་ཕུད་རྡོག་གཅིག་གི་གདོང་ཁ་ལུ་ར་ཨ་ནི་ངེ་གི་ཧིང་གཏམ་འདི་མ་སླབ་སྨ་རེ་ཟེར། སེམས་ཅན་ཕུད་རྡོག་གཅིག་གིས་གོ་མ་བཅུག་ཟེར། ད་དེ་ལས་ཏེ་ཨ་ནི་སླབ་ད་མོ་གིས་ཏེ་ལགས་སོ་ཟེར། ང་གིས་དེ་སྦེ་ག་ཏེ་སླབ་ནི་ཟེར་འབད་ཞིནམ་ད་མོ་གིས་སླབ་ཅི་ཟེར་མས། ད་ཁྱོད་ཀྱི་སྐུ་སྲོག་འདི་སྲོག་འདི་གཞན་ཁ་ལུ་ཏེ་བཅོལ་བཞག་ཐབས་མེད་ག་ཟེར། ཨིན་ཅི་མིན་ཅི་ར་ཁྱོད་རའི་གི་གཟུགས་ཁར་གནས་པ་ཅིན་ཏེ་བཙན་ཏོག་ཏོ་ཨིན་ན་ཟེར། གཞན་ཁར་བཞག་པ་ཅིན་དེ་གིས་བཙན་ཏོག་ཏོ་སྦེ་མི་འགྱོ་ག་ཟེར། ཏེ་ང་ལུ་གཏམ་བཞག་རུང་མི་བཏུབ་ག་ཟེར། ཏེ་དེ་མེན་པ་ཅིན་དེ་ལས་ཏེ་གནམ་ཉི་མ་ཁྱོད་ཕྱི་ཁར་བྱོནམ་ད་ལུ་ཏེ་ཁྱོད་ཀྱི་སྐུ་སྲོག་མཐེ་བོང་ལུ་གནསཔ་ད་ལུ་ཏེ་ཨམ་མཐེ་བོང་འདི་ཁ་ལས་སྲོག་འདི་ཐོན་འགྱོ་ག་མི་འགྱོ་ཏེ་ང་ནཱ་ལས་སྦེ་བལྟ་དགོ་པས་ཟེར། དེ་ལས་ནུབ་མོ་ཏེ་ཁྱོད་ཀྱི་སྲོག་འདི་དཔྱལ་བ་ལུ་གནསཔ་ཨིན་ཟེར་མས་པ། ཨ་ནི་དཔྱལ་བ་ལུ་གནས་སྡོདཔ་ད་ལུ་དེ་ལས་ཏེ་ཁྱོད་ཀྱི་དཔྱལ་བ་ལུ་གནོདཔ་ཕོག་ག་མི་ཕོག་ད་ཨ་ནི་ང་སྲུང་སྡོད་དགོ་པས་ཟེར། དེ་འབད་ནི་འདི་གིས་ཏེ་ང་གཉིད་ཡང་ལོག་མི་ཚུགས་ནི་མས། ཚ་གྱང་གི་ཉི་མ་ཡང་ཁྱོད་བལྟཝ་ད་ས་ར་ཁྱོད་ཀྱི་སྲོག་ཨམ་མཐེ་བོང་འདི་ཁར་གནོདཔ་བཀལ་མི་འདི་ཁར་ཕྱི་རུ་སྲོག་འདི་དཔྱལ་བ་ལུ་གནསཔ་ཨིན་ཟེར་མས་པ་ལགས། ད་ཅི་ཡར་ལས་ཞུ་ཅི་ཟེར་མས། ནུབ་མོ་གི་རི་ཐབ་འདི་སྲོག་འདི་ཡར་དཔྱལ་བ་ལུ་གནས་སྡོདཔ་ཨིན་ཟེར། ཨ་ནི་དཔྱལ་བ་ལུ་ཨ་ནི་གི་མིག་ཏོ་གི་དཔྱལཝ་ཐང་སྟེང་ཨ་ནི་ལུ་འོད་བཟུམ་ཅིག་གི་ད་ཨ་ནི་ས་གོ་ཅིག་ཡོད་ཟེར་མས། ཨ་ནི་ལུ་གནས་སྡོདཔ་ཨིན་ཟེར། ད་ཨ་ནི་སྦེ་འབད་བ་ཅིན་ཏེ་ང་ཕྱི་རུ་གཉིད་ལོག་མི་ཚུགས་ནི་མས་ཟེར། ཁྱོད་དཔྱལཝ་འདི་ཁ་ལུ་གནོདཔ་ཅིག་བཀལ་མི་ད་ག་ཟེར་མནོ། དེ་ལས་འདི་ར་མ་ཚད་ཏེ་ང་དང་ཁྱོད་ཡུན་རིངམོ་སྦེ་གཅིག་ཁར་ཉལ་ཏེ་གི་སྦེ་ཏེ་དུས་ཚོད་ཡུན་རིངམོ་ཡར་སོ་ཡི་ཟེར། ད་ཨ་ནི་གི་སྐབས་ལུ་ཏེ་ཁྱོད་ཨ་རྟག་ར་ནམ་ནུབ་མོ་སྟོད་དང་སྨད་སྦེ་གཉིད་ཁྱུག་ད་ལུ་ནམ་སྟོད་ཀྱི་དུས་ཚོད་ནང་ལུ་ཁྱོད་གནམ་མེད་ས་མེད་གཉིད་ལོག་པའི་སྐབས་སུ་ལུ་འདྲོག་སི་སི་སྦེ་ཧ་ཧ་ཟེར་ཧུ་ཧུ་ཟེར་ཨ་ནི་བཟུམ་གྱི་གནམ་མེད་ས་མེད་དེ་ལས་ཏེ་ཧབ་སྒྲ་དང་ཧུབ་སྒྲ་ཨ་ནི་བཟུམ་གྱི་སྒྲ་ལེ་ཤ་བཏོན། དེ་ལས་ཏེ་ཁ་ནང་གི་སོ་འདི་ཚུ་གནམ་མེད་ས་མེད་ད་སྐད་འདི་ཚུ་འབྲུག་ལྡིར་དོ་བཟུམ་སྦེ་ཏེ་ཨ་ནི་བཟུམ་སྦེ་འབད་ནི་ཅིག་འདུག་ཟེར། ངེ་གི་སེམས་ཁ་ལུ་ཨ་ནི་གནམ་མེད་ས་མེད་ཚ་གྱང་ལང་འདྲོག། ཁྱོད་ལུ་ཞུ་མ་ཧུ་མ་ཏེ་ང་ལྟ་བུ་ན་བུ་ར་སེམས་ཨ་ནི་སྦེ་འཚབ་འཚུབ་བཏང་སྡོད་དགོ་པས་ཟེར། དེ་ལས་དེ་བཟུམ་སྦེ་ཁྱོད་ཀྱི་སྐད་ཁྲིག་ཁྲི་སྐབས་ནུབ་མོ་ཏེ་ས་དང་གནམ་མེད་ག་ས་ས་གི་སྐད་ཨ་ནི་སྦེ་རྐྱབ་ཨིན་མས་ཟེར། ཁྱོད་གཉིད་ལོག་པའི་གི་སྐབས་ལུ། ཏེ་ངེ་གི་མི་ཚེ་འདི་གི་སྐྱབས་གནས་ཀླུ་བཙན་རྒྱལཔོ་ཁྱོད་སྐུ་སྙུང་ཁྱོད་མེན་ན་ཟེར་ང་སེམས་ཁ་ལུ་ཚ་གྱང་ལང་དགོཔ་ཐོནམ་ཨིན་པས་ཟེར། ད་དེ་སྦེ་སྡོད་སྡོད་ནི་ར་ཏེ་ནམ་གྱི་སྨད་ལུ་འགྱོ་བའི་སྒང་ལས་དེ་ལས་ཨ་ནི་འུར་སྒྲ་འདི་ཚུ་དང་འདི་ཚུ་ག་ནི་ཡལ་ཏེ་གི་སྦེ་ཁྱོད་ཁུ་སིམ་སི་སྦེ་འབུ་ཡང་བཏང་ནི་མེདཔ་བཟུམ་སྦེ་འགྱོཝ་ཨིན་པས་ཟེར། ད་ཨ་ནི་གི་སྐབས་ལུ་ཀླུ་བཙན་རྒྱལཔོ་ཁྱོད་གཤགས་སོངམ་མེན་ན་ཟེར་ང་ཐེ་ཚོམ་ཟ། དེ་གིས་ང་གནམ་མེད་ས་མེད་སེམས་ཚ་གྱང་ལང་མི་གཞི་ཅིག་ར་ཨིན་པས་ཟེར། ད་དེ་ཚུ་ག་ཅི་སྦེ་ཁྱོད་དེ་བཟུམ་འབད་དགོཔ་སྨོ་ཟེར། དེ་གི་དོན་དག་ག་ཅི་སྨོ་ཟེར། ད་དེ་ཚུ་ཡང་ད་ཁྱོད་ཀྱིས་ང་ཁྱོད་དང་གཅིག་ཁར་སྡོད་ཡུན་རིངམོ་ཡར་སོ་ཡི། ད་ལྟོ་ཚུན་ཚོད་ནང་འཁོད་ལུ་ང་གིས་ཁྱོད་ལུ་ཡང་དེ་བཟུམ་གྱི་ལོ་རྒྱུས་ཞུ་མ་འོང་ཟེར། ཁྱོད་ཐུགས་གཏུམ་དྲགས་འབད་ནི་དེ་གིས། ཏེ་ཁྱོད་ཀྱིས་ང་ལུ་དེ་བཟུམ་གྱི་ལོ་རྒྱུས་རྩ་དང་སྤུ་ལས་མ་སླབ། ད་ད་རིས་ང་ལུ་ཏེ་བུ་ཡང་སྐྱེས་ད་ཡི། ང་བུ་གཞི་གི་ཕམ་ཨིན། ད་ཁྱོད་དང་ང་མི་ཚེ་གཅིག་གཅིག་ཁར་སྡོད་དགོ། ངེ་གི་བློ་གཏད་ཧིང་གཏད་ཟེར་རུང་ཁྱོད་ཨིན། ཁྱོད་ཀྱིས་འབད་རུང་ང་ཨིན། ཨ་ནི་འབདཝ་ད་ལུ་ཁྱོད་ཀྱིས་འབད་རུང་ད་བློ་འདི་ཚུ་སྦ་གསང་མེད་པར་ང་ལུ་ཆ་ཚང་སྦེ་བཤད་སླབ་དགོ་སྨ་རེ་ཟེར་སླབ་ད་ལུ་དོ་རུང་ཀླུ་བཙན་འདི་གིས་སླབ་ཡི་ཟེར་མས། ཡ་དེ་སྦེ་འབད་བ་ཅིན་ད་ད་རིས་ང་ལྷག་འཕྲོ་ར་མེད་པར་ཁྱོད་ལུ་བཤད་སླབ་ད་གེ། ཁྱོད་ར་ཉན་སྨ་རེ་ཟེར། ང་ནམ་གྱི་སྟོད་ལུ་ཕྱི་རུ་ཞག་ཉལཝ་ད་ལུ་གནམ་མེད་ས་མེད་ངར་སྒྲ་འབྲུག་བཟུམ་སྦེ་ད་ཨ་ནི་གི་སྐབས་ལུ་ཧབ་སྒྲ་དང་ཧུབ་སྒྲ་འདྲོག་སི་སི་སྦེ་བཏོན་མི་འདི་ཨ་ནི་གི་སྐབས་ལུ་དམིགས་པ་འདི་མནོ་བསམ་འདི་ག་དེ་སྦེ་བཏངམ་སྨོ་ཟེར་བ་ཅིན་ཏེ་ངེ་གི་ད་ཨ་ནི་རྒྱ་ནག་གི་ཡུལ་འདི་ཏེ་རྒྱ་ནག་ལུ་ནཱ་བུ་རྒྱ་ནག་རྒྱལ་པོའི་མཆོད་རྟེན་དཀར་ཆུང་ཟེར་ཡོད་དོ་མས་ལགས་ས་མཚམས། ཨ་ནི་ཡན་ཆད་དང་དེ་ལས་ཏེ་གླིང་གི་མར་གླིང་གི་ས་གོ་འདི་ཨ་ནི་ཚུན་ཆད་ལུ་གིས་གཙོས་པའི་ག་ཅི་རུང་རྒྱ་ནག་དང་བོད་འདི་ལྷག་འཕྲོ་ར་མེད་པར་ཆ་མཉམ་ངེ་གི་ཁ་ནང་ལུ་ལྷོད་པའི་གི་རེ་བ་ཨིན་ཟེར། ད་ཨ་ནི་འབད་ནི་འདི་གིས་ང་མནོ་བསམ་འདི་བསད་ནི་དང་བརྡུང་ནི་འཐུ་ནི་ཁྲག་འཐུ་ནི་མནོ་བསམ་བཏང་ནི་འདི་གིས་ཏེ་ཧབ་སྒྲ་དང་ཧུབ་སྒྲ་འདི་ཚུ་ད་ཨ་ནི་སྦེ་ཐོནམ་ཨིན་པས་ཟེར། ཨ་ནི་གི་ སྐབས་ལུ་ཏེ་ཕར་ལུ་མནོ་བསམ་བཏང་། དེ་ལས་ཏེ་ཨ་ནི་སྦེ་པུ་ར་ཁོ་གིས་ཟ་ནི་གི་རེ་བ། ཏེ་དེ་གི་སྐབས་ལུ་གནམ་མེད་ས་མེད་འཇིགས་སྐྲག་སྟོན་མི་འདི་དེ་ནི་ཏེ་ཙིགཔ་ཟ་ཁྲག་འཐུང་། ཨ་ནི་གི་སྐབས་ལུ་མི་འདི་ཚུ་གིས་ང་ལུ་མདའ་དང་མདུང་སྤྲིན་དཀར་ལ་སོགས་པ་གིས་རྐྱབ་སྟེ་གི་སྦེ་ང་གནོདཔ་བཀལ་མི་དང་ཨ་ནི་གི་བསམ་པ་ངན་པ་འདི་ཚུ་དེ་ལས་སྐྱེ་མི་མི་ཐོན་མནོ་ཡི་གི་མནོ་བསམ་བཏང་། ཨ་ནི་འབདཝ་ད་ལུ་གནམ་མེད་ས་མེད་ང་རྒྱལ་དང་འུར་སྒྲ་འཇིགས་སྐྲག་འདི་ཚུ་ཏེ་ཐོན་མི་འདི་ཨ་ནི་ཨིན་པས་ཟེར། ད་དེ་ལས་ནམ་གྱི་སྨད་ལུ་ཏེ་ང་ཨ་ནི་འདི་ཚུ་ག་ར་ཞི་སྟེ་གི་སྦེ་ཁུ་སིམ་སི་སྦེ་བུང་ཡང་བཏང་ནི་མེད་པར་སྦེ་ཨ་ནི་སྦེ་འགྱོ་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་གི་སྐབས་ལུ་ང་ལྕགས་ཀྱི་ཨ་ལུ་ལོ་8་འབད་མི་ཅིག་ལུ་སྤྲུལ་ཞིནམ་ལས་དེ་ལས་ཏེ་སྟོད་མངའ་རིས་སྐོར་གསུམ་ཟེར་སྨད་མདོ་ཁམས་སྒང་དྲུག་ཟེར་ཨ་ནི་འདི་ཚུ་ནང་ལུ་ཕར་ཡོད་མི་གི་དེ་ལས་མི་དང་སེམས་ཅན་ག་ར་དེ་ལས་ཏེ་སྡིག་པའི་དགེ་བ་ལཱ་འབད་མི་འདི་ཚུ་བཅོམ། སྡིག་པའི་ལཱ་འབད་མི་གི་དབང་དུ་བཏང་སྟེ་གི་སྦེ་མི་ག་ར་ཨ་ནི་བདུད་ཀྱི་ལཱ་འབད་མི་འདི་ཚུ་ལུ་ག་དེམ་ཅིག་བཙུགས་བཙུགས་བཙུགས་ནི་གི་དོན་དག་ལུ་ལྟ་བར་འགྱོཝ་ཨིན་ཟེར། ད་ཨ་ནི་གི་དུས་ཚོད་ནང་ལས་ངེ་གི་ཕུངམ་འདི་ནང་ལུ་ངེ་གི་གཟུགས་འདི་ནང་ལུ་ངེ་གི་སེམས་འདི་འདི་ནང་མི་སྡོད་ཟེར། ནམ་གྱི་སྨད་ལུ་ཨ་ནི་ཁུ་སིམ་སི་སྦེ་འགྱོ་མི་འདི་ཨ་ནི་ཨིན་ཟེར། ད་ཨ་ནི་གི་སྐབས་ལས་ངེ་གི་གཟུགས་འདི་བེམ་པོ་དེ་ལས་ཏེ་ཤ་དང་ཁྲག་འདི་ར་ཨིན་ཟེར་ཨིན་པས་ལགས། ངེ་གི་སེམས་འདི་འདི་ནང་མེད་ནི་འདི་གིས་ཏེ་ཨ་ནི་གི་སྐབས་ལུ་ང་ལུ་གནོད་མི་ཚུགས་ཟེར་མས། ཏེ་འདི་ནང་ལུ་ཏེ་ང་ལུ་ངེ་གི་གཟུགས་འདི་ཨོལ་ཀོ་ར་ཏོ་རྐངམ་ལགཔ་ག་ར་ཏོ་ཤ་དུམ་བུ་དུམ་བུ་ཁམ་ཏོ་ཁམ་ཏོ་སྦེ་ཏོ་བཀོ་ས་ཅིག་རུང་ར་ལོག་སྟེ་གི་སྦེ་ངེ་གི་སེམས་འདི་འདི་ནང་ལུ་ལོག་ཞུགས་ནི་ཡོད་ཟེར། དེ་འབད་ནི་འདི་གིས་དོ་རུང་ལོག་ང་ཨ་རྟག་ཧ་ལུ་ག་ཨིན་པས་ར་འགྱོ་ཡང་ཡོད། ཨ་ནི་འབད་ནི་འདི་གིས་མི་ག་དང་ག་འབད་རུང་ར་ང་ལུ་ལཱ་མི་ཁེལ། དེ་འབད་ནི་འདི་གིས་ད་མེ་བཟའ་འབུམ་སྐྱིད་ཁྱོད་ར་རྩ་དང་སྤུ་ལས་ར་དོགས་པ་ཟ་མི་དགོ་སྨ་རེ་ཟེར། མི་ག་གིས་ཁྱོད་ལུ་ལཱ་མི་ཁེལ། ཁྱོད་ཨ་ནི་ཕོ་བྲང་འདི་ནང་ལུ་དགའ་བ་དང་སྐྱིད་པའི་ངང་ལས་སྦེ་ཁྱོད་ར་གི་ཨ་ལུ་འདི་ལེགས་ཤོམ་སྦེ་གསོ་སྡོད་སྨ་རེ་ཟེར། ཁྱོད་ལུ་ང་ཡོད་པ་ཅིན་ག་གིས་ཁྱོད་ལུ་ལཱ་མི་ཁེལ་ཟེར། ད་ཨ་ནི་སྦེ་སླབ་ནུག། ཨ་ནི་སྦེ་སླབ་ད་ལུ་ཏེ་མོ་ཁོ་གིས་བློ་འདི་སླབ་ཅི་སླབ་ཅི་ར་མོ་གི་དོན་དག་འདི་སེམས་ཁར་ངེས་ངེས་ར་དེ་ལས་ཏེ་མོ་མནོ་བསམ་བཏང་ཡི་ཟེར་མས། ད་འབདན་མོ་བྲོས་ཕར་སྦེ་ནཱ་ཚུ་སྐོར་ལས་ད་འབདན་ངེ་གི་མནོ་བའི་དོན་དག་འདི་འགྲུབ་ཅི་ཟེར། གེ་སར་རྒྱལ་པོའི་གི་བསམ་པའི་གི་དོན་ཐུགས་བཞེད་གནང་མི་འདི་ཚུ་ལེགས་ཤོམ་སྦེ་འགྲུབ་ཚུགས་ནི་ཨིན་པས་ཟེར། ད་ཀླུ་བཙན་རྒྱལ་པོའི་གི་ཧིང་གཏམ་གསང་གཏམ་འདི་ཚུ་ག་ར་ང་གིས་ཧ་གོ་ཅི་ཟེར་མནོ་བསམ་བཏང་སྟེ་གི་སྦེ་འབད་ཞིནམ་དེ་ལས་མོ་གིས་དོ་རུང་གུས་ཞབས་དང་བཅས་པའི་གི་ཐོག་ལས་སྦེ་གུས་ཞབས་མེད་རུང་ཡོད་ཟེར་ད་དེ་གིས་སྦེ་ཀླུ་བཙན་རྒྱལ་པོ་ལགས་ཟེར་ཞུ་ཟེར་མས། ཁྱོད་མ་གསང་པར་གཏམ་གྱི་ཧིང་ཤེད་འདི་གཏམ་སྙིང་གཏམ་འདི་ང་ལུ་གསུང་མི་འདི་གནམ་མེད་ས་མེད་བཀའ་དྲིན་ཆེ། ཏེ་ང་བདུདམོ་མེ་བཟའ་འབུམ་སྐྱིད་ང་མ་གཏོགས་ཁྱོད་ལུ་ག་གིས་མི་ཤེས། ཁྱོད་ཐེ་ཚོམ་ཟ་ར་མི་དགོ། ཁྱོད་ཐུགས་བདེ་ཏོག་ཏོ་སྦེ་བཞུགས་ཟེར། དེ་འབདཝ་ད་ལུ་བློན་པོ་ག་དར་ཆོས་ཉིད་འདི་ཁྱོད་ཀྱིས་གནམ་མེད་ས་མེད་བློ་གཏད་དེ་གི་སྦེ་ཁྱོད་ཀྱི་ཧིང་གཏམ་བཤད་ས་གི་ཅིག་ཁོ་ཨིན་པས་ཟེར། ཨ་ནི་བཟུམ་གྱི་ཧིང་གཏམ་འདི་འབདན་བློན་པོ་ག་དར་ཆོས་ཉིད་ལུ་རྩ་དང་སྤུ་ལས་གསུང་ནི་མི་འོང་སྨ་རེ་ཟེར། གཟབ་གཟབ་མཛད་དགོ་ཟེར། དེ་ནང་ཨ་ནི་སྦེ་ཞུ་བཞག་འབད་ཞིནམ་དེ་ལས་ཏེ་ད་དེ་ལས་མོ་གིས་ཡར་ལོང་སྦེ་འབད་ཞིནམ་དེ་ལས་ཏེ་བདུད་ཀྱི་ལྟ་བུ་ན་བུ་ཏེ་ཉལ་ས་ཁོང་ར་བཟུམ་ཅིག་འབདཝ་ད་ནཱ་བཟུམ་ཅིག་བེཌ་རུམ་མས་སྨོ་ལགས། ད་ཨ་ནི་གི་ནང་ན་ལུ་ཏེ་བདུད་ཀྱི་འདི་ཁོ་ཁྲེ་རེ་སྐབས་ཟླཝ་ཟླཝ་སྦེ་ལོ་ལོ་སྦེ་ཕྱི་ཁར་ཐོན་ནི་མེད་ཟེར་མས་པ་ལགས། ཨ་ནི་ཟ་ནི་གི་ཤ་དང་ཁྲག་འདི་ཚུ་ཡང་ཀྲིག་ཀྲི་སྦེ་ཨ་ནི་སྦེ་ཡོད་པ་ཅིན་ཏེ་ཁོ་ད་ཨ་ནི་འབད་ནི་འདི་གིས་དེ་ལས་ཏེ་ཨ་ནི་བདུད་ཀྱི་ཁྱིམ་ཤ་རུ་གནམ་རྫོང་ཟེར་མི་གི་ནང་ན་ལུ་དེ་ལས་ཏེ་གཞི་མི་གཞན་དང་གཞན་ལས་འཛུལ་འཐམ་ཞིནམ་སྦེ་ཏེ་དེ་ཨིན་ན་གི་ག་ཅི་གུ་ཅི་འབད་དགོཔ་ད་རེས་ནངས་པ་བཟུམ་སྦེ་གློག་མེ་མིན་ནུག་སྨོ་ཤིག་ལགས། བི་ཇི་ལི་འདི་མིན་ནུག། ག་ར་ཏེ་མེ་གིས་བཏེག་དགོ། ཨ་ནི་འབད་ནི་འདི་གིས་དེ་ལས་ཏེ་ཁོ་གི་ཁྱིམ་འདི་གི་ནང་ན་ལུ་ཀཝ་ར་ཁྱིམ་འདི་གི་སྦོམ་ཆུང་ལོག་ཅིག་སླབ་མི་དགོ་པས། ཀཝ་99་ཡོད་ཟེར་ཨིན་པས་ལགས། བདུད་ཀྱི་ཀཝ་99་མས་ལགས། 900་མེན་པར་ཀཝ་99་ཡོད་ཟེར་མས། ད་ཨ་ནི་ཁར་ལུ་དེ་ལས་ཏེ་ཕྱི་རུ་གི་དོན་དག་ལུ་ཏེ་ང་བཅས་ར་བཟུམ་ཅིག་མེ་ཏེ་བཞག་དགོ་པས་མེན་ན་ལགས། ཨ་ནི་འབདཝ་ད་ལུ་ཏེ་ཀཝ་རེ་ཁར་ལུ་མེ་རེ་ཏེ་དང་ཕུ་ཅིག་ཧིང་སངས་ས་སྦེ་མ་མཐོང་མི་འདི་ད་རེས་ནངས་པ་བཟུམ་བི་ཇི་ལི་མེད་ནི་འདི་གིས་ཏེ་ཕྱི་རུ་ཁྱིམ་ནང་ལུ་དང་ཕུ་བཟུམ་སྦེ་ས་ཏེ་དང་འབའ་ཏེ་ད་ཨ་ནི་སྟེ་རེ་ནང་དོང་དུ་ཚ་ཅིག་སྦེ་སྡོད་པས་ད་སྨོ་ལགས། ད་ཨ་ནི་སྦེ་ཏེ་དེ་ལས་ཏེ་ཨ་ནི་གི་དེ་ལས་ཏེ་ཀཝ་འདི་གུ་ཚུ་ག་ལས་མར་ལུ་དེ་ལས་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་མདའ་མདུང་སྤྲིན་དཀར་བསད་ནི་བཅའ་ནི་གི་ལག་ཆ་ཆ་ཚང་སྦེ་ཨ་རྟག་ར་ཨ་ནི་སྦེ་དེ་ལས་ཏེ་བཀལ་བཞག་དགོ་མས། ཏེ་བདུད་ཀྱི་ཁྱིམ་ནང་སྦེ་དེ་ལས་ང་བཅས་ར་བཟུམ་ཅིག་འབད་བ་ཅིན་ཏེ་སི་ཊིང་རུམ་འདི་ཚུ་ནང་ལས་ཕར་ལུ་མེ་ཏོག་ཡོདཔ་ལུ་ག་ཅི་ཡོདཔ་ལུ་འཇའ་ཆི་ཆི་བཀལ་བཞག་མས་སྨོ་ལགས། དེ་ལས་ཏེ་རོགས་ཁོང་གི་ནང་སྦེ་ང་ལས་ད་ཨ་ནི་མི་བསད་ནི་བརྡུང་ནི་ལུ་དགའ་མི་འདི་ཚུ་གིས་དེ་ལས་ཏེ་ཁྱིམ་ནང་ཀྲོབ་མདའ་ཡོདཔ་ལུ་དཔའ་མདའ་ཡོདཔ་ལུ་དགྲ་ལྷ་ཡོདཔ་ལུ་བཅང་བཞག་མས་མེན་ན་ལགས། ང་བཅས་ར་ནཱ་ལྷ་ཁང་ནང་འབད་རུང་སྤྱིར་བཏང་གི་ལྷ་ཁང་ནང་བཟུམ་ཅིག་འབད་བ་ཅིན་ཏེ་དྲ་བ་དྲ་ཕྱེད་སྤྱན་གཟིགས་དར་ཆ་དེ་ལས་ཏེ་བླ་རེ་གདུགས་རྒྱལ་མཚན་བ་དན་མེ་ཏོག་ཨ་ནི་འདི་ཚུ་གིས་མགོན་ཁང་ནང་སྦེ་ང་ལས་ཏེ་ང་བཅས་ནཱ་ར་ཡེ་ཤེས་མགོན་པོ་དང་འདི་ཚུ་དྲག་པོའི་གི་ཆས་འབད་ནི་མགོན་ཁང་ནང་སྦེ་ང་ལས་དེ་ལས་དེ་ནང་ལུ་ལྕང་སྦོམ་དགྲ་ལྷ་དཔའ་མདའ་སྤྲིན་དཀར་ཀྲོབ་མདའ་མདའ་མདུང་མཚོན་ཆ་གི་རིགས་ཚུ་བཀལ་བཞག་མས་མེན་ན་ལགས། ཨ་ནི་བཟུམ་སྦེ་དེ་ལས་ཏེ་བདུད་ཀྱི་ཁྱིམ་འདི་གི་ནང་ན་ལུ་ཀཝ་99་ཁར་ལུ་ད་ཨ་ནི་སྦེ་ཏེ་བཀལ་བཞག་སྦེ་དེ་ལས་ཏེ་ མེ་བཟའ་འབུམ་སྐྱིད་འདི་གིས་ཏེ་ཁོང་ཏེ་ལྟ་བུ་ན་བུ་ར་ཏེ་གཅིག་ཁར་སྡོད་ནི་མིན་འདུག་མས། ཏེ་ཁོང་ཡང་ཏེ་རྒྱལཔོ་དང་ཨ་ཞེ་འབད་རུང་ཨ་ནི་ཨིན་མས་མེན་ན་སྨོ་ཤ་ལགས། དེ་ལས་ཏེ་རྒྱལ་པོའི་གི་གཟིམ་ཅུང་སོ་སོ་བཙུན་མོའི་གི་སོ་སོ་འབད་ནི་འདི་གིས་ལཱ་ཡོདཔ་ད་ཡོདཔ་ད་དེ་ལས་ཏེ་མ་གཏོགས་ཅིག་ལས་རང་རང་སོ་སོ་གི་ས་གོ་ནང་ཨ་ནི་བཞུགས་མས་མེན་ན། ད་ཨ་ནི་འབད་ནི་འདི་གིས་ཏེ་མེ་བཟའ་འབུམ་སྐྱིད་མོ་རའི་གི་གཟིམ་ཅུང་སོ་སོ་ཏེ་ཁོ་གིས་ཨ་ནི་སོ་སོ་འབད་ནི་འདི་གིས་ཏེ་མེ་བཟའ་འབུམ་སྐྱིད་འདི་གིས་དེ་ལས་ཏེ་ཨ་རྟག་ག་འབད་དོ་བཟུམ་སྦེ་དེ་ལས་ཏེ་ཀླུ་བཙན་རྒྱལ་པོའི་གི་ད་ཨ་ནི་གི་ནང་ལས་ཕར་ང་བཅས་འབད་བ་ཅིན་ཏེ་ཁ་ཟས་ལག་ཟས་དུས་ཕོ་གསུམ་གྱི་ལྟོ་ཟ་དགོ་པས། དེ་ལས་དུས་ཕོ་གསུམ་གྱི་ལྟོ་དང་གཅིག་ཁར་ལུ་ཏེ་མི་སྦོམ་འདི་ཚུ་གིས་ཏེ་ཁ་ཏེ་ཨ་ནི་འབདཝ་ད་ལུ་ཟ་ནི་གི་ཁ་ཟས་ལག་ཟས་ཏེ་འཐུང་ནི་གི་ཨ་ནི་བཞག་དགོ་པས་མེན་ན། ད་ཨ་ནི་ཚུ་བཟུམ་སྦེ་ཏེ་མེ་བཟའ་འབུམ་སྐྱིད་འདི་གིས་དེ་ལས་ཏེ་ཀླུ་བཙན་རྒྱལཔོ་འདི་གི་ད་ཨ་ནི་ཕོ་བྲང་གི་ནང་ན་ལུ་དེ་ལས་ཏེ་མི་དང་རྟ་གཉིས་ཀྱིས་གཙོས་པའི་གི་སྲོག་ཆགས་ཅི་རིགས་རྣམ་པ་སྣ་ཚོགས་ཀྱི་རོ་འདི་ཚུ་ལྟེམ་ལྟེ་སྦེ་སྤུངས་བཞག། ཁ་ཟས་ལག་ཟས་བཀྲམ་བཞག་དོ་བཟུམ་སྦེ་ཤ་གི་རིགས་འདི་ཚུ་ཨ་ནི་སྦེ། ཏེ་གི་ཁ་ཐུག་ལས་མར་ལུ་ཏེ་འཐུང་ནི་གི་ཏེ་ཇ་མེན་མེན་མེན་ཆང་མེན་མེན་ཁོ་ཁྲག་ར་འཐུང་དགོ་པས། ཨ་ནི་ཁྲག་གི་ཟོམ་ཟེར་ཏེ་དང་ཕུ་འབད་བ་ཅིན་ཟོམ་ཟེར་སླབ་མས་མེན་ན་ལགས། ཨ་ནི་བླུགས་བཞག་ཟེར་འདི་ལུ། དེ་ལས་ཟོམ་100ཐམ་པ་བཀྲམ། གཡོན་གྱི་ཁ་ཐུག་ལུ་མར་ཆུ་སེར་ཟེར་ཏེ་མི་གི་གཟུགས་ཁ་ལས་ཐོན་ཐོན་པའི་གི་དེ་ལས་ཆུ་སེར་ཟེར་འཛག་ནི་འདུག་མེན་ན་སྨོ་ལགས། ཤ་འདི་ཚུ་ནང་ལས་ཨ་ནི་བཟུམ་གྱི་ཟོམ་ཏེ་བརྒྱ་བརྒྱ་སྦེ་ཨ་ནི་བཀྲམ་བཞག་སྦེ་འབད་ཞིནམ་ཏེ་མེ་བཟའ་འབུམ་སྐྱིད་འདི་གིས་ཏེ་ཀླུ་བཙན་རྒྱལཔོ་ལུ་ད་ལེགས་ཤོམ་སྦེ་བཞུགས། ཐུགས་ཧེ་ཏོང་ཏོ་སྦེ་བཞུགས་ཟེར། ཐུགས་འཚབ་འཚུབ་མ་གནང་ཟེར། ཏེ་ང་འགྱོ་དགོ་པས་ཟེར་སླབ་སྦེ། དེ་ལས་ཏེ་མེ་བཟའ་འབུམ་སྐྱིད་འདི་གིས་དེ་ལས་ཀླུ་བཙན་རྒྱལ་པོའི་གི་ཕོ་བྲང་ནང་ལས་དེ་ལས་ཏེ་ཐོན་སྦེ་སོང་ཡི་ཟེར་ཨིན་པས་ལགས། ཏེ་བདུད་ཀླུ་བཙན་རྒྱལཔོ་འདི་ཏེ་དེ་གི་སྐབས་ལས་ཏེ་ཤི་ནི་རན་པའི་སྒང་ལས་ཏེ་དེ་ར་མ་ཚད་སེམས་གསལ་ཏོག་ཏོ་མེདཔ་འགྱོ་སྦེ་འབད་ཞིནམ་དོགས་པ་ཟེར་མི་འདི་སྤུ་ཙམ་ཅིག་ར་མ་ཟ་ཟེར་མས་མེ་བཟའ་འབུམ་སྐྱིད་ལུ། ད་དེ་ལས་ཏེ་མེ་བཟའ་འབུམ་སྐྱིད་འདི་གིས་ཚ་ཉེན་ཏེ་ཐོན་འགྱོ་སྦེ་དེ་ལས་ཏེ་གེ་སར་རྒྱལཔོ་སྦ་བཞག་སའི་ས་གོ་ནང་བྱོན་སྦེ་གེ་སར་རྒྱལཔོ་དེ་ལས་ཚུར་བཏོན། དེ་ལས་ཏེ་གེ་སར་རྒྱལ་པོའི་གི་སྐུ་གཟུགས་ལུ་དེ་ལས་ཏེ་དགྲ་ལྷ་གི་གོ་མཚོན་སྣ་དགུ་ཟེར་འདུག་མེན་ན་ལགས། ཨ་ནི་འདི་ཚུ་ལུ་དེ་ལས་ཏེ་ཁྲུས་ཕུལ། བསང་འདི་ཚུ་བསང་དུ་རྐྱབ། ལེགས་ཤོམ་སྦེ་ཕུལ་སྦེ་གེ་སར་རྒྱལཔོ་ལུ་ཕུལ་སྦེ་འབད་ཞིནམ་དེ་ལས་ཏེ་བདུད་མོ་དེ་ལས་ཏེ་མེ་བཟའ་འབུམ་སྐྱིད་འདི་གིས་དེ་ལས་ཏེ་གེ་སར་ལུ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་བདུད་ཀྱི་ཁ་ཟས་ཀྱི་དྲི་མ་གིས་མ་གོས་པའི་གི་དེ་ལས་ཏེ་ཇ་དང་ཆང་ཨ་ནི་གི་ཏེ་ལོངས་སྤྱོད་བཞེས་ནི་བཅའ་ནི་འདི་ཚུ་མ་བཏུབ་བཏུབ་སྦེ་དྲངས་སྦེ་དེ་ལས་ཏེ་གླུ་འདི་ཕུལ་ཡི་ཟེར་མས། གླུ་ཅིག་ཕུལ་ཡི་ཟེར་མས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། ད་དང་པ་ར་རྗེ་བཙུན་སྒྲོལ་མ་སྒྲོལ་མ་དཀར་མོ་འདི་ལུ་དེ་ལས་གསོལཝ་བཏབ་ཨིན་པས་ལགས། གནས་གཡུ་ལོ་བཀོད་པའི་ཞིང་ཁམས་ནས། གདུང་ནག་འབར་བའི་གདན་སྟེང་ནས། མ་ཐུགས་རྗེ་སྒྲོལ་དཀར་ཚེ་ཡི་ལྷ། ང་བཅས་བུ་མོའི་རྒྱལ་ལྷ་རེད་ཟེར། ད་སྟུག་པོ་བཀོད་པའི་ཞིང་ཁམས་ནང་ལས་རྗེ་བཙུན་སྒྲོལ་མའི་གི་གནས་འདི་པོ་ཏ་ལ་ཡི་ཞིང་ཁམས་འབད་དོ་བ་ཏེ་སྨོ་ལགས། ཨ་ནི་ནང་ལས་ཏེ་སྒྲོལ་མ་དཀར་མོ་དང་གཉིས་ཡོད་པའི་གྲས་ཁ་ལས་ཏེ་མོ་ར་གི་མོ་ར་ཏེ་ལྷ་འདི་སྒྲོལ་མ་དཀར་མོ་ཨིན་དོ་མས། ཨ་ནི་སྒྲོལ་དཀར་འདི་ལུ་སྤྱིར་བཏང་གི་ག་ར་གི་སེམས་ཅན་ག་ར་གི་ཐུགས་རྗེ་གཟིགས་པའི་ལྷ་ར་ཨིན་ཟེར་མས། དེ་གི་ནང་དོན་ཉིད་ལས་ང་བཅས་ར་གི་བུམོ་ང་བཅས་བུམོ་ཆ་ཁྱབ་ཀྱི་དེ་ལས་ཏེ་བུམོ་སྤྱིར་བཏང་གི་ལྷ་ཨིན་ཟེར་ཨིན་པས། དེ་འབད་ནི་འདི་གིས་ད་རེས་ཁྱོད་སྒྲོལ་དཀར་ཡིད་བཞིན་ནོར་བུ་ཡིད་བཞིན་འཁོར་ལོ་ཁྱོད་ངེ་གི་གྲོགས་ལུ་བྱོན་གནང་ཟེར། ད་དེ་ལས་དཔལ་ལྡན་ལྷ་མོ་དཔལ་ལྡན་ལྷ་མོ་ལུ་ཡང་གསོལཝ་བཏབ་མས། སྲིད་པ་གསུམ་གྱི་རྒྱལ་མོ་རྫུ་འཕྲུལ་གྱི་མངའ་བརྙེས་པའི་གི་དཔལ་ལྡན་ལྷ་མོ་ཡང་ད་རེས་ཐུགས་རྗེས་གཟིགས། ཁྱོད་ཀྱིས་མཁྱེན་ཟེར། ད་རེས་བུམོ་ངེ་གི་གྲོགས་ལུ་བྱོན་ཟེར། ད་བཀའ་གོང་མའི་གི་ལུང་བསྟན་ཟེར། སྔོན་ང་ལྷ་ཡུལ་ལུ་སྡོད་པའི་སྐབས་ཀྱི་ཨ་ནི་གི་དམ་བཅའ་ས་ལཱ་འབད་ནི་གི་ཁས་བླངས་འབད་བའི་གི་ཨ་ནི་ལཱ་འདི་ཚུ་ད་རེས་འགྲུབ་བཅུག་ཅིག་ཟེར། བདུད་ཀྱི་གཡུལ་འདི་ཆོས་ལུ་འགྱུར་བར་ཤོག་ཅིག་ཟེར། གླིང་གེ་སར་རྒྱལཔོ་སྐུ་ཚེ་བརྟན་པར་ཤོག་ཅིག་ཟེར། དེ་ལས་ང་གིས་བརྩམས་པའི་གི་བྱ་བ་ལམ་འགྲོ་འདི་ཚུ་མཐར་ཕྱིན་པ་སྦེ་འགྱོ་བར་ཤོག་ཅིག་ཟེར། མོ་གིས་ཨ་ནི་སྦེ་སྨོན་ལམ་བཏབ་ཨིན་པས། གཞན་དང་གཞན་དུ་ད་རུང་དམིགས་བསལ་སྦེ་ད་ལྟོ་རྗེ་བཙུན་སྒྲོལ་མ་དཀར་མོ་འདི་དང་དཔལ་ལྡན་ལྷ་མོ་གཉིས་ལུ་གསོལཝ་བཏབ་ཨིན་པས། ད་ས་འདི་ས་ངོ་མ་ཤེས་པ་ཅིན་བདུད་མཁར་ཤ་རུ་གནམ་རྫོང་ཟེར་བདུད་ཀྱི་ཕོ་བྲང་ཤ་རུ་གནམ་རྫོང་ཟེར་མི་འདི་ཨིན་ཟེར། དེ་ཚུན་ཚོད་ཀྱི་ནང་འཁོད་ལུ་དེ་ལས་ཏེ་ཆོས་མེད་པ་བདུད་པའི་གི་ཡུལ་ཟེར་སླབ་ཨིན་ཟེར་མས། ད་འབདན་དམ་པའི་ཆོས་ཀྱི་བསྟན་པ་འདི་དར་རན་ཆི་ཟེར་སླབ་མས་ལགས། ང་ངོ་མ་ཤེས་པ་ཅིན་ཏེ་ང་ཁྱོད་ཀྱིས་ངོ་ཤེས་ཟེར་མས། ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་སྨན་ཆུང་བུམོ་མཁའ་འགྲོ་མའི་གི་སྤྲུལ་པ་ཨིན་ཟེར་མས། རོང་བཟའ་ཤེར་ཕྱིན་སྒྲོན་ནེ་ཟེར། ངེ་གི་མིང་འདི་ང་འཁྲུངས་མི་གི་སྐབས་ལུ་རྗེ་བཙུན་སྒྲོལ་མ་གིས་ང་ལུ་མིང་འདི་ཨ་ནི་སྦེ་བཏང་བཏངམ་ཨིན་ཟེར་མས་ལགས། ང་སྨན་ཆུང་བུམོ་མཁའ་འགྲོ་མའི་གི་སྤྲུལ་པ་ཏེ་རོང་བཟའ་ཤེར་སྒྲོན་ཟེར་སླབ་ཨིན་ཟེར། ད་ཨ་ནི་མིང་འདི་གཞན་དང་གཞན་གྱིས་བཏགས་བཏགསཔ་མེན་ཟེར། རྗེ་བཙུན་སྒྲོལ་མ་གིས་ང་ལུ་མིང་འདི་ཨ་ནི་སྦེ་བཏགས་བཏགསཔ་ཨིན་ཟེར་ཨིན་པས་ལགས། ད་ནཱ་བུ་བདུད་ཀྱི་ས་ཆ་ལུ་ལྷོད་དེ་གི་སྦེ་བདུད་ཀླུ་བཙན་གྱི་དབང་དེ་གི་སྦེ་ཏེ་བདུད་ཀྱི་ས་ཆ་ནང་ལྷོདཔ་ད་ལུ་དེ་ལས་ཏེ་བདུད་ཀླུ་བཙན་འདི་གིས་ངེ་གི་མིང་འདི་བདུད་མོ་མེ་བཟའ་འབུམ་སྐྱིད་ཟེར་ཏེ་ངེ་གི་མིང་འདི་ཨ་ནི་སྦེ་བཏགས། དེ་འབདཝ་ད་ལུ་ད་ཨ་ནི་ཡོངས་གྲགས་འདི་ཨ་ནི་ཡར་སོ་ཡི་ལགས། མིང་ལེགས་ཤོམ་འདི་ཡོངས་གྲགས་མི་འགྱོ། ད་རེས་ནངས་པ་ང་བཅས་རའི་གི་འབྲུག་རྒྱལ་ཁབ་ནང་བཟུམ་སྦེ་ཨ་ནི་སྦེ་མས་ལགས། དང་ཕུ་ར་བླམ་ཆོསཔ་ལེགས་ཤོམ་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་གི་སྤྲུལ་པ་ དེ་ལས་བླ་མ་དགེ་བཤེས་གཉེན་ཕམ་བཟང་པོ་འདི་ཚུ་གིས་བཏགས་མི་གི་མིང་ལེགས་ཤོམ་སྦེ་སྨོ་ལགས། ཡོད་མི་འདི་ཚུ་ད་རེས་ནངས་པ་ཨ་ལུ་འདི་ཚུ་གིས་ཏེ་སྤྲོ་བ་མིན་འདུག་པ་ལགས། མི་གང་མེད་གོང་མེད་ཟེར་སླབ་རུང་བཏུབ་པས། རོགས་ཕྱི་གླིང་པའི་གི་མིང་ལས་དཔེ་བལྟ་སྟེ་གི་འབད་ཞིནམ་ཨ་ནི་བཏགས་ནི་དར་ཁྱབ་འགྱོཝ་མས། ད་ཨ་ནི་བཟུམ་སྦེ་དེ་ལས་འདི་མིང་བཏགས་ནི་ལུ་ཡང་ཏེ་གནམ་མེད་ས་མེད་ད་རང་གི་མིང་ལེགས་ཤོམ་འདི་བཞག་སྟེ་གི་སྦེ་དཔེ་ལེགས་ཤོམ་འདི་མི་བཏགས་པར་སྦེ་ཏེ་རོགས་ཀྱིས་གང་མེད་གོང་མེད་ཟེར་བཏགས་སྦེ་ད་ཨ་ནི་སྦེ་རང་གི་མིང་ལུ་རོགས་ཀྱི་མིང་བཏགས་སྦེ་ཏེ་མིང་སླབ་ཤེས་མ་ཤེས་ས་སུ་ཅིག་སྦེ་ཏེ་དཔའ་ཡོད་ཡོདཔ་འདུག་མས་སྨོ་ལགས། གོངམ་བསོད་ནམས་ཅན་ཚུ་མཇལ་བ་ཅིན་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་སྲས་གཉིས་འཁྲུངས་མས། ཏེ་སྲས་གཉིས་ཀྱི་མིང་འདི་ཏེ་བྱིན་རླབས་ཆེ་ཏོག་ཏོ་གཟི་བརྗིད་ཆེ་ཏོག་ཏོ། དང་ཕུ་གི་ཕམ་ཡོད་པའི་གི་མིང་རྒྱལ་སྲས་འཇིགས་མེད་རྣམ་རྒྱལ་དང་རྒྱལ་སྲས་ཨོ་རྒྱན་དབང་ཕྱུག་ཟེར་ང་བཅས་འབྲུག་པའི་མིང་། ཏེ་ད་རེས་ནངས་པ་ང་བཅས་ར་གནམ་མེད་ས་མེད་ད་རིག་གསར་ཐལ་གནམ་མེད་ས་མེད་ཡོན་ཏན་ཡོད་པའི་ཞལ་གྱིས་བཞེས་མི་འདི་ཚུ་གི་མིང་ཨ་ལུ་གི་མིང་འདི་ཚུ་འབྲུག་པའི་གི་གཡུས་ཁ་ལུ་འབྲུག་པའི་གི་ཨ་ལུ་གི་མིང་མི་བཏགས་པར་མིང་ག་ར་ཏེ་རོགས་ལས་དཔེ་བལྟ་སྟེ་གི་ཨིན་ར་འདྲཝ་སྦེ་བཏགས་སྦེ། ད་ཨ་ནི་རོང་བཟའ་ཆོས་སྒྲོན་གྱི་མིང་འདི་ཧེ་མ་རྗེ་བཙུན་སྒྲོལ་མ་གིས་བཏགས་མི་གི་མིང་འདི་དེ་ལས་ཏེ་རོང་བཟའ་ཤེར་ཕྱིན་སྒྲོན་ནེ་ཟེར་ཨིན་མས་པ་ལགས། དེ་འབདཝ་ད་ལུ་ཏེ་ཨ་ནི་འདི་ཏེ་ཨིནམ་འདུག་མེནམ་འདི་ཤུགས་ཆེ་འགྱོ་ཡི་ང་ལས། ཏེ་བདུད་ཀླུ་བཙན་འདི་གི་མོ་མིང་འདི་ཏེ་མེ་བཟའ་འབུམ་སྐྱིད་ཟེར་ཨ་ནི་སྦེ་བཏགས་བཞག་འདུག་པ། ཏེ་ཨ་ནི་མེ་བཟའ་འབུམ་སྐྱིད་ཟེར་ཨ་ནི་བཏགས་ནི་འདི་གིས་ཏེ་ཨ་ནི་མོ་མིང་འདི་གནམ་མེད་ས་མེད་དར་ཁྱབ་འགྱོ། ད་ལྟོ་ཚུན་ཚོད་ཀྱི་བར་ན་ཁོ་ལས་རྣམ་ཐར་འདི་ཚུ་ནང་ལས་ཏེ་རོང་བཟའ་ཤེར་ཕྱིན་སྒྲོན་ནེ་ཟེར་སླབ་པ་ཅིན་ཧ་མི་གོ། མེ་བཟའ་འབུམ་སྐྱིད་ཟེར་སླབ་པ་ཅིན་ཏེ་ཨ་ནི་སྦེ་དར་ཁྱབ་འགྱོཝ་མས། ཨ་ནི་འདི་ཀླུ་བཙན་རྒྱལཔོ་གིས་བཏགས་བཏགས་པའི་གི་མིང་ཨིན་ཟེར་མས་ལགས། མིང་མོ་གི་མིང་ངོ་མ་འདི་དེ་མེན་ཟེར་མས། ད་ག་དེ་སྦེ་ཨིན་རུང་ར་ཡ་གེ་སར་རྒྱལཔོ་ནཱ་གསན་ད་ཟེར་སླབ་མས། ང་གིས་ཁྱོད་ལུ་ལོ་རྒྱུས་ཞུ་ནི་ཡོད་ཟེར་སླབ་མས་ལགས། ང་བཅས་ར་གི་དཔྱེ་གཏམ་ལུ་སླབ་མས། ད་ཧ་ནཱ་མ་དཔྱེ་གཏམ་ལེ་ཤ་འདུག་ལགས། མེ་ཏོག་ཨུ་ཤོད་ཟེར་མི་ཅིག་འདུག་པ། མེ་ཏོག་ཅིག་འདུག། ཨ་ནི་མེ་ཏོག་འདི་གནམ་སོ་ཀ་གི་དུས་སུ་སྐྱེ་ཡི་ཟེར་མས་ལགས། གནམ་ཆརཔ་རྐྱབ་རུང་ང་ལས་མེ་ཏོག་འདི་ཡལ་འགྱོ་ཡི་ཟེར་མས་པ་ལགས། མེ་ཏོག་འདི་གནམ་ཆརཔ་རྐྱབ་ད་ལུ་མི་སྡོད་ཟེར་མས། ད་ཨ་ནི་འབདཝ་ད་ལུ་གནམ་དང་སོ་ཀ་གི་ཟླཝ་གསུམ་གྱི་དུས་ཚོད་ནང་ལུ་ཨ་ནི་ཤར་མི་གི་ཨུ་ཤོད་མེ་ཏོག་ཟེར་མི་འདི་རོགས་དེ་ལས་འདི་གནམ་བྱཱར་རྩྭ་འདི་ཚུ་ཧོ་ལོ། དེ་ལས་འདི་ཤིང་འདི་ཚུ་ལོ་འདབ་རྒྱསཔ་ད་ལུ་ཆརཔ་རྐྱབ་པའི་ངང་ལས་ཕན་ཟེར་མས། ཨ་ནི་ཆརཔ་རྐྱབ་པའི་ངང་ལས་མེ་ཏོག་འདི་ཡལ་འགྱོ་ཡི་ཟེར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཆརཔ་མི་གིས་ར་མཐོང་དགོ་པའི་མནོ་བསམ་བཏང་མི་དགོ་ཟེར་མས་ལགས། ད་དེ་ཚུ་ལས་རང་རང་སོ་སོ་གི་རོགས་དུས་ཚོད་ཀྱི་ཁྱད་པར་ཨིན་པས། གནམ་དང་གི་བཀོད་པ་གི་དེ་ཨིན་པས། ང་གསལ་ཤིང་མེ་ཏོག་ལུ་ཨུ་ཤོད་མེ་ཏོག་ལུ།